ཡ་ཡ་ལགས། མར་བཞུགས་ལགས། ཡ་ལགས། ད་ང་ར་འདི་ཕྱི་ཁར་འོང་མི་གི་གསོལ་ཡི་བློན་པོ་འདི་ཕྱི་འོངམ་ད་ཁྱེད་བརྡ་བརྒྱུད་ཀྱི་ཆ་རོགས་ཚུ་ག་ར་ལུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་སྦེ། ཏེ་འདི་ནང་སེང་ལས་ད་ལྟོ་ང་བཅས་ར་གི་འབྲུག་པའི་མི་སེར་རྒྱལ་ཁབ་ནང་འཁོད་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་དང་ཏེ་ང་བཅས་ར་གི་རྒྱལ་ཁབ་ནང་གི་ཁོངས་བསོད་ནམས་ཅན་འདི་ཚུ་ག་ར་གཟིགས་བཞུགས་བཞུགསཔ་ཡོད་པ་ཅིན་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ། ཏེ་ད་རིས་ང་བཅས་ར་འགྲོ་འགྲུལ་བཀག་དམ་གྱི་ཉིནམ་གཉིས་པམ་འདི་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་ཐོན་ཟེར་ཞུ་ནི་སྦེ། ཏེ་སྟབས་མ་བདེཝ་སྦོམ་སྦེ་མ་ཐོན་ཟེརཝ་ད་ལུ་ད་ཕྱི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོན་ཟེར་ཞུཝ་ཨིན་ལགས། ད་ང་བཅས་ར་མི་སེར་ལུ་འདི་སྟབས་མ་བདེཝ་ཐོན་དོ་ཟེར་ང་བཅས་ར་གིས་ལེགས་ཤོམ་སྦེ་ཤེས་ཞུ་ནི། ག་བ་དྲག་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ད་རིས་དྲོ་པ་ཆུ་ཚོད་8་དུ་མ་དུ་ཅིག་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ཡར་གསོལ་ཡི་ལྷན་ཁང་ནང་ཕེབས། ཏེ་གསུང་གྲོས་གནང་དགོཔ་བཞག་དགོཔ་ལེ་ཤ་གནང་། ཏེ་དེ་ནང་བཀའ་སློབ་གནང་དགོཔ་ཐུགས་ཀྱི་ཚ་གྱང་འདི་ཚུ་དོ་རུང་ལོག་ཅིག་བཞེས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་མལ་ཆ་ནང་ལས་ར་མ་ལོངམ་ལས་དཔོན་ཡར་ཡི་ས་ནང་ཕེབས་འབདཝ་ད་ལུ་དེ་ཚུ་ཡང་རྟགས་མཚན་ཅིག་འདུག་ཟེར་ཞུ་ནི་སྦེ། ཏེ་ཡར་ལས་སྦེ་ནཱ་དེ་ནང་ང་བཅས་རའི་དམག་སྡེ་ལྟེ་བ་ནང་ཡོད་མི་གི་ང་བཅས་ལས་སྡེ་ཚོགས་ཆུང་འདི་ལུ་ཡང་བྱོན་བཀའ་སློབ་འདི་ཚུ་གནང་། ཐུགས་ཀྱི་ཚ་གྱང་འདི་ཚུ་དོ་རུང་བཞེས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་སྟབས་མ་བདེཝ་མ་ཐོན་ཟེརཝ་ད་ལུ་ཏེ་ད་ཕྱི་ནང་སྡོད་དགོ་པའི་གི་འགྲོ་འགྲུལ་བཀག་དམ་གྱི་ཏེ་ད་ལས་རིམ་འདི་ཚུ་ར་འདི་ཧ་ལམ་ཅིག་ལེགས་ཤོམ་སྦེ་འགྱོ་སྟེ་མི་སེར་གྱིས་ད་འབད་ཟེར་མི་འདི་འབད་བཞག་ཟེར་མི་འདི་བཞགཔ་མས། སྟབས་མ་བདེཝ་ཐོན་རུང་མི་སེར་གྱིས་འདི་ཤེས་པས་ཟེར་ཏེ་ཐུགས་དགྱེས་ཅི་ཟེར་ང་བཅས་ལུ་དེ་སྦེ་བཀའ་དེ་སྦེ་ཕེབས་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཐུགས་ལུ་ཚ་གྱང་སྦོམ་ཡོད་མི་འདི་ད་སྟབས་མ་བདེཝ་ཐོན་དོ་ཡོདཔ་འོང་ཟེར། དཔེ་རང་ལུ་བཞག་རུང་ཤེས་པས་ཟེར། རང་ཉིནམ་གཅིག་ཁྱིམ་ནང་ལས་ཕྱི་མ་ཐོན་པར་སྡོད་དགོ་པ་ཅིན་དེ་བ་ལཱ་ཁག་ཅིག་ག་ནི་ཡང་མེད་ཟེར། ད་མི་སེར་ཚུ་ག་ར་ཨ་ནི་སྦེ་ད་ལ་ལུ་ར་འདི་ཁྱིམ་སྦོམ་རང་སོ་རའི་གི་ཁྱིམ་གྱི་མཐའ་འཁོར་ཡོད་མི་ས་ཚོད་ཤེས་ཡོད་མི་ཡོདཔ་འོང་། ལ་ལུ་ཅིག་ཁྱིམ་ཆུང་ཀུ་ཅིག་ནང་ལུ་ཏེ་བཟའ་ཚང་ལྔ་ལྔ་དྲུག་དྲུག་བདུན་བདུན་བརྒྱད་བརྒྱད་སྦེ་སྡོད་དགོ་མི་ལེ་ཤ་ཡོདཔ་འོང་ཟེར། ད་ཨ་ནི་ཚུ་ཡང་སྟབས་མ་བདེཝ་འོང་ཟེར། ད་ཨ་ནི་སྦེ་བཤད་དེ་ཟེར་ཞུ་ནི་སྦེ། ལན་ལ་ལུ་གིས་དོ་རུང་མི་དབང་མངའ་བདག་རིན་པོ་ཆེ་ག་དེ་སྦེ་གསུང་ནི་འདུག་ཟེར་བ་ཅིན་ཏེ་ས་གོ་ལ་ལུ་ཅིག་ནང་འདི་བཏུབ་པས། ད་ཕྱི་གི་ཚ་དྲོད་དང་ག་ཅི་ལས་ར་འབད་རུང་བཏུབ་པས། ང་བཅས་ཐིམ་ཕུག་ལས་ཕར་འབད་བ་ཅིན་ཟེར། ལ་ལུ་ས་གོ་ནང་ལས་ཕར་གནམ་མེད་ས་མེད་ཚབས་ཆེ་སུ་གི་ས་གོ་ནང་ཨིན་ལགས། ལ་ལུ་ཅིག་གི་ཁྱིམ་འདི་ཕྱི་རུ་ཉལ་ནི་གི་དོན་ལུ་རྐྱངམ་ཅིག་མས། ཉི་མ་མང་ཤོས་ཅིག་ལཱ་ལཱ་ས་འགྱོ། ཏེ་ཕྱི་ཁ་ལས་ཕར་ཐོན་སྦེ་འགྱོཝ་ཨིན་མས། ཕྱི་རུ་ཉལ་བ་རྐྱངམ་ཅིག་ཁྱིམ་ནང་འོང་མི་མས། ད་ཨ་ནི་བཟུམ་གྱི་ཁྱིམ་ནང་ལུ་ཡང་ཏེ་ཀམ་ར་རེ་རེ་ནང་མི་གཉིས་གཉིས་གསུམ་གསུམ་ཕྱི་མ་པ་ལས་ར་ཐོན་མ་ཆོག་པར་སྡོད་སྦེ་འབདཝ་ད་ཏེ་གནམ་མེད་ས་མེད་སྟབས་མ་བདེཝ་ཨིན་ཟེར། ད་ཨ་ནི་ཚུ་ག་ར་ཏེ་ང་བཅས་ར་གཡུས་ཁ་ལས་ཕར་ལུ་ཁྱིམ་ནང་གི་བཟའ་ཚང་ཅིག་གི་བཟའ་ཕོད་ཅིག་བཟུམ་སྦེ་ཏེ་སྟབས་མ་བདེཝ་ག་ར་མཁྱེན་ཟེར་ཞུ་ནི་སྦེ། ཨིན་རུང་ད་རེས་མེད་ཐབས་མེདཔ་ཅིག་ཨིན་མས། ང་བཅས་ར་ཆ་ཁྱབ་ག་ར་གིས་སྟབས་མ་བདེཝ་དེ་སྦེ་ཡོད་རུང་ར་ཏེ་ད་ནཱ་འོང་ཁྱད་མེད་ཟེར། གནས་སྐབས་ཅིག་ར་མས། གནས་སྐབས་ཅིག་གི་དོན་ལུ་ཨིན། ཁྱད་མེད་ཟེར་མི་འདི་ག་ར་རང་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ནད་གཞི་འདི་མཐོང་ནུག། མཐོང་ཞིནམ་ལས་གནམ་མེད་ས་མེད་དར་ཁྱབ་མ་འགྱོ་བར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་སྦེ་ཏེ་ཨིང་སྐད་ནང་འབད་བ་ཅིན་སི་པི་རེཌ་འདི་ཀོན་ཊོལ་འབད་ནི་འདི་ག་དེ་མགྱོགས་མགྱོགས་ཅིག་སྦེ་ང་བཅས་ཀྱིས་ནད་གཞི་འདི་མར་ཨེབ་སྟེ་སྦེ་བཞག་ཚུགས་པ་ཅིན་ཏེ་ཁེ་ཕན་འདི་རང་ལུ་ར་ཐོབ་ཟེར་ཞུ་ནི་སྦེ། མཇུག་ཐོག་ཁར་end of the day མཇུག་ཐོག་ཁ་ལུ་ཁེ་ཕན་སྦོམ་ཤོས་སྦོམ་ཤོས་ར་ང་བཅས་ར་ཆ་ཁྱབ་ལུ་ནད་གཞི་འདི་མ་ཕོག་པར་སྡོད་ཚུགས་པ་ཅིན་ཏེ་མཇུག་མཐའ་མཇུག་ལུ་ཕན་ཤོས་ར་རང་ལུ་ཨིན་ཟེར་མི་འདི་འབད་ནི་འདི་གིས་ཏེ་མི་སེར་གྱིས་ཤེས་པས། ཏེ་ལག་ལེན་ནི་དེ་སྦེ་ར་འཐབ་དེས་ལགས། ད་ཨ་ནི་འབད་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཏེ་ཐུགས་དགྱེས་ནུག། མི་སེར་གྱིས་ཉན་བཏུབ་པས། བླ་སློབ་ཉན་མས་ཟེར་མི་འདི་ཏེ་ཐུགས་དགྱེས་ནུག་ཞུ་ནི་སྦེ་ཨིན་ལགས། ཏེ་གཞུང་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་སྦེ། ད་ད་རེས་ཀྱི་གནས་ཚུལ་འབད་བ་ཅིན་ཏེ་གཞན་འདི་གནམ་མེད་ས་མེད་ཐེབས་འདི་ག་ནི་ཡང་མེད་ལགས། ཏེ་ཨིན་རུང་ཁྱེད་ར་ཆ་ཁྱབ་ཀྱིས་ཨ་ཙི་རེ་གོ་གོ་འོང་། ཏེ་ད་དེ་ཚེ་ང་བཅས་ར་གི་དགེ་ལེགས་ཕུག་གི་ཨམ་འདི་གི་ལོ་རྒྱུས་འབད་བ་ཅིན་ཧ་ལམ་ཅིག་ཏེ་ད་ང་བཅས་ཀྱི་མོ་དང་ཕྱད་མི་གི་མི་ངོམ་ཨིན་ཐད་ཀར་གནས་ཀྱི་སྦེ་ཨང་དང་པ་སྦེ་པ་རའི་མ་རི་ཀོན་ཊེཀཊ་སྦེ་ཕྱད་མི་འདི་ཚུ་ཞིབ་དཔྱད་ཧ་ལམ་ཚར། ཏེ་ནད་གཞི་འདི་མེད་པར་ད་ལྟོ་མོ་དང་གཅིག་ཁར་འབྲེལ་བ་འཐབ་མི་འདི་ཚུ་ལུ་ནད་གཞི་འདི་མ་ཕོག་པས། མ་ཕོག་རུང་ཏེ་ཁ་ཙ་ང་གིས་ཁྱེད་ལུ་ཞུ་དོ་བཟུམ་སྦེ་ཨིན་ལགས། ད་ནད་གཞི་འདི་ མོ་ར་གིས་སྦེ་ནི་རྒྱལ་ཁབ་གཞན་ཁ་ལས་ར་འོང་མི་ག་ལས་ར་ནད་གཞི་འདི་ཡོད་དེ་གིས་སྦེ་འོངམ་ཨིན་ན་ཡང་ན་ང་བཅས་ནཱ་མི་སྡེ་ནང་ལས་ཐོབ་ཐོབཔ་མེན་ན་ཟེར་གྱི་ཏེ་ཚ་གྱང་ཅིག་ལང་དོ་ཟེར། ཨ་ནི་འབད་ནི་འདི་གིས་ད་རུང་གསོ་བའི་བློན་པོ་བདེ་ཆེན་དབང་མོ་ར་གིས་འགོ་འདྲེན་འཐབ་སྟེ་གིས་སྦེ་ཨ་ནི་ཨམ་འདི་དང་གཅིག་ཁར་འབྲེལ་བ་ཡོད་མི་མི་ངོམ་འདི་ཚུ་ག་ར་ཞིབ་དཔྱད་རྐྱབ་ཚར་སྦེ་ཏེ་སྟབས་མ་བདེཝ་མེདཔ་བཟུམ་ཅིག་མཐོང་པ་ཅིན་ང་བཅས་ར་མི་སྡེ་ནང་ལས་སྦེ་ཐོབ་ཐོབ་འོང་ག་ཡང་མི་ཤེས་ཟེར་དོགས་པ་ཟ་སྟེ་སྦེ་མི་སྡེ་ཚར་གཅིག་ག་ར་ཞིབ་དཔྱད་རྐྱབ་ནི་ཟེར་ཏེ་འཆར་གཞི་བཟོ་ཚར་ཡི་ཟེར་ཞུ་ནི་སྦེ་ལགས། ང་བཅས་ནངས་པ་ལས་ར་ད་ཨ་ནི་འགོ་བཙུགས་ཏེ་གིས་སྦེ་ཅེཀ་རྐྱབ་ནི་འགོ་བཙུགས་འོང་ཟེར། དེ་འབདཝ་ད་ཏེ་ང་བཅས་ར་འདྲོག་འདྲོག་པའི་ཧང་ཀ་འདྲེ་ཟེར་སླབ་དོ་བཟུམ་སྦེ་ཏེ་ད་མི་སེར་མང་ཤོས་ཀྱིས་ར་ཏེ་མི་སྡེ་བརྡ་བརྒྱུད་ནང་ལས་སྦེ་མཁྱེན་ནུག་ལགས། ཏེ་ང་བཅས་ར་མར་ཕུན་ཚོགས་གླིང་ལས་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཕུན་ཚོགས་གླིང་ལས་འདི་ཏེ་ད་རུང་ཐོན་མི་གི་ས་གོ་འདི་ཕུན་ཚོགས་གླིང་ཨིན་རུང་ར་ཐོན་ལུགས་འདི་གནམ་མེད་ས་མེད་མ་འཛོལ་ཡོད་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཏེ་ཕུན་ཚོགས་གླིང་ལས་ཐོན་མི་འདི་མི་སྡེ་ནང་ལས་ཕར་ལུ་སྤྱང་འཁྱམས་སྡོད་མི་གི་མི་ངོམ་མེན་ལགས། ཏེ་ཨ་ནི་མི་ང་བཅས་ར་མར་ལུ་MDP ཟེར་ང་བཅས་ར་གི་ཅ་ཆས་ནང་འདྲེན་འབདཝ་ད་དང་ཅ་ཆས་ཕྱི་བཙོང་འབདཝ་ད་ལུ་ཏེ་ང་བཅས་ར་སྣུམ་འཁོར་སོར་དགོ་པས་ལགས། ག་རི་སོར་དགོ་པས། ཊཱན་སིཊ་འདུག། ད་ཨ་ནི་ང་བཅས་ནཱ་ཕར་ཕྱི་བཙོང་འབད་མི་འདི་ཚུ་ང་བཅས་འབྲུག་པའི་ག་རི་གིས་འབག། ཏེ་མར་ལས་སྦེ་ཏེ་ཕྱི་གི་རྒྱ་གར་ག་རི་ནང་བཙུགས་གེ། མར་ལས་ནང་འདྲེན་འབད་མི་གི་ཅ་ཆས་འདི་ཚུ་ཏེ་མར་ལས་རྒྱ་གར་ག་རི་གིས་འབག་འོང་། MDP ནང་ལས་སྦེ་ང་བཅས་རའི་ག་རི་ནང་ལུ་ཏེ་ཊཱནས་ཤིཕ་འབད་དགོ། དོ་ཕར་ཚུར་ཚུར་ཚུར་རྐྱབ་དགོ་ལགས། ཨ་ནི་དོ་ཕར་སྐྱེལ་ཚུར་སྐྱེལ་རྐྱབ་མི་འདི་ཚུ་ཏེ་ཧེ་མ་ཀོ་བིཌ་19གི་ནད་གཞི་མ་ཐོན་མི་སྒང་ཨིན་པ་ཅིན་མང་ཤོས་ཅིག་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ཆ་རོགས་ཚུ་གིས་འབད་དེ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀོ་བིཌ་19གི་ནད་གཞི་ཐོན་མི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་འབྲུག་པའི་ན་གཞོན་ཚུ་གིས་འབད་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ནད་གཞི་འདི་ད་མར་ལས་ཀྱི་འོང་མི་གི་མི་ངོམ་འདི་ཚུ་གིས་འགྲུལ་འཁོར་བཏང་མི་གི་དེད་གཡོགཔ་འདི་ཚུ་གིས་འགྲུལ་འཁོར་ནང་ལུ་ཆ་རོགས་འབད་མི་གི་ཏེ་ཧེལ་པར་འདི་ཚུ་གིས་སྦེ་སྐྱེལ་ད་འོང་ཟེར་ཚ་གྱང་སྦོམ་འབག་སྟེ་གིས་སྦེ་ཏེ་ང་བཅས་ར་ཕུན་ཚོགས་གླིང་གི་ལས་བྱེད་ཚོགས་ཆུང་གིས་སྦེ་འགོ་འདྲེན་འཐབ་སྟེ་གིས་ཨ་ནི་འདི་ཉེན་ཁ་སྦོམ་འདུག་ཟེར། ད་ནཱ་ལུ་དོ་ཕར་སྐྱེལ་ཚུར་སྐྱེལ་རྐྱབ་མི་འདི་ཚུ་སྤོ་ཤུབ་འབད་མི་འདི་ཚུ་ལུ་འདི་ཏེ་ཁོང་ཐོབ་ནི་གི་ཉེན་ཁ་ཡང་འདུག། ཁོང་གིས་སྦེ་གཞན་ཁར་སྐྱེལ་ནི་གི་ཉེན་ཁ་འདུག་ཟེར་འབད་ཞིནམ་ལས་ཁོང་ཆ་ཁྱབ་འདི་ང་ཅིག་འདི་ཟུར་བཞག་ནང་བཞག་དོ་བཟུམ་སྦེ་ར་ལག་ལེན་འཐབ་ཅི་ཟེར་ཞུ་ནི་སྦེ། དཔེ་འབད་བ་ཅིན་ཁོང་བུ་ཚུ་ཡོདཔ་ཅིག་ཧ་ལམ་ཁལ་བདུན་བརྒྱད་ཅིག་ཡོད་ལགས། ཨ་ནི་བུ་ཚུ་ཁལ་བདུན་དེ་ཅིག་འདི་ཏེ་ཕྱི་རུ་ངལ་གསོ་ང་བཅས་ར་ཡར་སློབ་གྲྭ་ཅིག་ནང་ཡོད། ལྟོ་ནཱ་ལས་དམངས་ཁ་ལས་སྦེ་ཐོབ་སྟེ་ཡོད། ད་ལུ་ཁོང་ཆ་ཁྱབ་ཀྱི་སྡོད་ས་གི་སློབ་གྲྭ་འདི་ཌིའུ་ཊི་བཙུགས་ཏེ་ཡོད། ཏེ་སློབ་གྲྭ་དང་ཕར་ལཱ་འབད་ས་འགྱོ་ས་གི་ས་གོའི་ནང་འཁོད་ནང་ལུ་ང་བཅས་འགྲུལ་འཁོར་བཱསི་བཙུགས་ཏེ་གིས་སྦེ་དྲོ་པ་ཕར་ལཱ་ནང་བསྐྱལ། ཕྱི་རུ་ཕར་ལས་ལཱ་རྫོགསཔ་ཅིག་བཱསི་ནང་བཙུགས་ཏེ་གིས་སྦེ་ཚུར་སློབ་གྲྭ་ནང་བསྐྱལ་སྦེ་ཏེ་ཁོང་ཆ་ཁྱབ་འདི་ཨ་ནི་ཀོ་ཧོཊ་ཅིག་སྦེ་ང་བཅས་ཀྱིས་ཀོ་རན་ཊིན་སྦེ་ཏེ་ཕྱི་ཁར་ག་ཏེ་འགྱོ་མ་ཆོག། ཕྱི་ཁར་འགྱོ་དགོ་པ་ཅིན་ད་ལས་ལཱ་བཞག་སྟེ་གིས་སྦེ་བདུན་ཕྲག་གཉིས་དེ་ཅིག་ངལ་འཚོ། ངལ་འཚོ་ཚརཝ་ཅིག་ད་ལས་ང་བཅས་ཀྱིས་ཅེཀ་རྐྱབ་སྦེ་ཕྱི་ཁར་ནཱ་རང་གི་བཟའ་ཚང་དང་ཕྱད་པར་བཏང་ནི་གི་ཏེ་སྒྲིག་གཞི་འདི་ཚུ་ག་ར་ཡོད་ནི་འདི་གིས་ཏེ་ཨ་ནཱ་ལས་ཏེ་བུ་ཚུ་ཅིག་ད་རེས་ཁ་ཙ་དྲོ་པ་ད་ས་དྲོ་པ་རེ་འབདཝ་ད་ལུ་ནད་གཞི་ཡོདཔ་སྦེ་ཐོན་ཅི་ཟེར་ཞུ་ནི་སྦེ། ད་ཨ་ནི་ང་བཅས་ཀྱིས་ད་ཨ་ནཱ་ལས་བདུན་ཕྲག་གཉིས་དེ་ཅིག་གི་སྔོན་མ་ལུ་ཏེ་མར་ལས་ཕར་མི་དབང་མངའ་བདག་རིན་པོ་ཆེ་བཀའ་གནང་སྦེ་ལྷོ་མཚམས་ལས་ཕར་བཞུགས་མི་གི་ས་གོ་ནང་ལས་ཕར་ལུ་ཕར་གདོང་བཟང་སྟེ་གིས་སྦེ་ལཱ་འབད་མི་གི་ཕྲོནཊ་ལའིན་ཝར་ཀརསི་ང་བཅས་ཀྱིས་མི་16000ལྷགཔ་ཅིག་ཅེཀ་རྐྱབ་ད་ལུ་ཨ་ནི་གི་གྲས་ཁོང་ཡང་ཅེཀ་རྐྱབ་ཅི་ཟེར་ཞུ་ནི་སྦེ་ལགས། ཁོང་ཅེཀ་རྐྱབ་ད་ལུ་ཨ་ནི་སྐབས་ལུ་འདི་ཏེ་ནད་གཞི་འདི་མེདཔ་སྦེ་ཐོན། ཏེ་ཁ་ཙ་ཁ་ཉིནམ་ཅིག་ལས་ཁོ་དྲོད་འབར་རེ་ལང་དཀའ་སི་ལ་ཚི་རེ་ན་སྟེ་གིས་སྦེ་ཏེ་དྲོ་པ་ཁོང་ར་གི་ལག་ལེན་འཐབ་མི་འགོ་འདྲེན་པ་འདི་ཚུ་ལུ་སླབ་སྦེ་འབདཝ་ད་ལུ་ཏེ་ནད་གཞི་འདི་འོང་ག་མི་ཤེས་ཟེར་དོགས་པ་ཟ་སྟེ་གིས་སྦེ་ཁོ་ག་རི་སྣུམ་འཁོར་ནང་བཙུགས་པ་སྨན་ཁང་ནང་ལུ་ཕྱིར་ར་མ་ཐོན་ལགས། ཁོ་སྣུམ་འཁོར་ནང་ན་ལས་ར་ཏེ་ང་བཅས་ཀྱིས་ཅེཀ་རྐྱབ་ནི་གི་རྟགས་མཚན་འདི་ཚུ་བལྟ། ཏེ་ཞིབ་དཔྱད་ཅིག་རྐྱབ་སྦེ་ཨ་ནཱ་ར་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་ཁོ་ག་ཏེ་སླབ་མ་ཤེས་པར་ཡོད། སྔོན་མ་སླབ་མ་ཤེས། ནད་གཞི་ཐོབ་སྦེ་སྨན་ཁང་ནང་ཞིབ་དཔྱད་རྐྱབ་ད་ཕྱིར་ར་མ་ཐོན་སླབ་མ་ཤེས། ཏེ་ནད་གཞི་ཐོབ་ཚར་ཞིནམ་ལས་ཁོ་ར་བཞག་ས་འདི་ནད་གཞི་ཡོད་མི་གི་གྲངས་སུ་ཏེ་ཁོང་དང་གཅིག་ཁར་ལཱ་འབད་མི་གི་ན་གཞོན་ཁལ་བདུན་དེ་ཅིག་ཡོད་མི་འདི་ཚུ་ག་ར་སོ་སོ་སྦེ་ང་བཅས་ཀྱིས་ཨའི་སོ་ལེ་ཤཱན་ནང་བཞག་སྦེ་འབདཝ་ད་ཏེ་དེ་ལས་ད་ལས་སྦེ་ང་བཅས་ཀྱིས་ད་ཏེ་ད་ལས་ཕར་ཀོན་ཊེཀཊ་ཊེ་སིང་ཟེར་མི་འདི་ཁོ་དེ་ལས་ག་ཏེ་སོང་ཡི་ག་ག་དེམ་ཅིག་སྦེ་ཏི་རུ་ཏེ་ང་བཅས་ཀྱིས་མ་ཤེསཔ་སྦེ་ཁོ་ར་དྲོ་པ་ཕྱི་རུ་ཨ་ཙི་རེ་ཕར་དང་ཚུར་རེ་མ་སོང་ག་ཟེར་གྱི་དོགས་པ་རེ་ཟ་སྦེ་ཏེ་ཁོ་ར་གིས་འདི་དེ་སྦེ་ག་ཏེ་འགྱོ་འགྱོ་གི་ལོ་རྒྱུས་འདི་ཚུ་ག་ནི་མ་ཐོན་ཟེར་ཞུ་ནི་སྦེ། ད་ནཱ་ཁོང་ཆ་ཁྱབ་གཞན་མི་འདི་ཚུ་ཁོ་ར་དང་གཅིག་ཁར་བཟའ་མི་ཉལ་མི་སྡོད་མི་ལཱ་གཅིག་ཁར་འབད་ནི་འདི་གིས་ད་ནཱ་ཁོང་ཆ་ཁྱབ་ལས་མི་ཐོན་ག་ཟེར་གྱི་དོགས་པ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ད་ད་རིས་ཀྱི་གནས་ཚུལ་ཅིག་ཐོནམ་ཨ་ནི་མས། ད་ཨ་ནི་ཅིག་འདི་ང་བཅས་ར་ད་ལོག་ཌའུན་ཟེར་མི་འདི་འགྲོ་འགྲུལ་འབད་མ་ཆོག་པའི་གི་བཀག་ཆ་འདི་ཁ་ཙ་དྲོ་པ་ལས་ར་འགོ་བཙུགས་ད་ནི་འདི་གིས་ད་ང་བཅས་ཧོངས་ལས་ལཱ་ཐེབས་གནམ་མེད་ས་མེད་ཅིག་འབད་དགོཔ་ག་ནི་མེད་ལགས། སྒྲིག་གཞི་འདི་ཚུ་ག་ར་སྒྲིག་གཞི་ནང་ར་ཚུད་དེ་ར་ཡོད། ད་ཨ་ནི་འབདཝ་ལས་བརྟེན་ད་རིས་ཅིག་འདི་ཨ་ནི་མས་ཟེར་ཞུ་ནི་སྦེ། ད་གཞན་མི་གི་ཧོངས་ལས་ཨིན་པ་ཅིན་ང་བཅས་ཏེ་སྨན་ཁང་ནང་གི་ཞབས་ཏོག་ཡང་ག་ར་མ་པ་ཏེ་ད་ཧ་ལམ་ཅིག་ང་བཅས་ར་གིས་མནོ་དོ་བཟུམ་སྦེ་ར་འགྱོ་དོ་ལགས། བརྒྱུད་འཕྲིན་བཏང་ཏེ་མར་ལས་བརྒྱུད་འཕྲིན་ལེན་མི་གིས་ལེན། གནས་ཚུལ་ལེན་མི་གིས་ལེན། ལེན་པར་ནདཔ་ལེན་པར་འགྱོ་མི་གིས་འགྱོ་ནདཔ་བསྐྱལ་བར་འགྱོ་མི་གིས་འགྱོ་སྦེ་ཧ་ལམ་ཏེ་རྒྱུ་འགྲུལ་ས་ཧམ་པ་གསུམ་དེ་ཅིག་བཏང་སོང་ཡོད་མི་ནང་ལས་ག་ར་ནང་ལུ་སྟོང་ཕྲག་གསུམ་གསུམ་བཞི་བཞི་སྟོང་ཕྲག་ཕྱེད་དང་གཉིས་གཉིས་ཨ་ནི་སྦེ་ཁ་ཙ་ཉིནམ་གཅིག་ནང་ཀོལ་ཨ་ནི་སྦེ་འོང་ནུག་ཞུ་ནི་སྦེ། ད་ཨ་ནི་འོང་སྟེ་ཕྱག་ཞུ་ནུག། ཨིན་རུང་ལ་ལུ་ཅིག་གི་ནང་ལུ་ཏེ་རྒྱུ་འགྲུལ་འཐུ་མ་ཚུགས། ལ་ལུ་ཅིག་གིས་རྒྱུ་འགྲུལ་བདའ་མ་ཟུན། ལ་ལུ་ཅིག་གིས་ཡར་ལས་ཏེ་ང་བཅས་ཀྱིས་མི་ཤེས། ཏེ་ཕར་རྐྱབ་ལོ་ཚུར་རྐྱབ་ལོ་ཟེར་གནས་ཚུལ་དེ་སྦེ་འགྱོ་སྟེ་ཨ་ནི་ང་བཅས་ཀྱིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་བཅོ་ཁ་རྐྱབ་དོ། ད་ནཱ་ལས་ཕར་བཅོ་ཁ་རྐྱབ་ཞིནམ་ལས་ཀོལ་འོང་མི་སྒང་ལས་གནད་དོན་ཅིག་མེད་པ་ཅིན་ཁོང་གིས་ཊེ་ལི་ཕོན་མི་བཏང་ལགས། རྒྱུ་འགྲུལ་མི་བཏང་། སྟབས་མ་བདེཝ་ཅིག་ཡོད་དེ་ར་བཏངམ་འོང་། ད་ཨ་ནི་འབད་ནི་འདི་གིས་སྟབས་མ་བདེཝ་ག་ར་ད་རེས་འདི་ཏེ་ག་དེ་དྲག་དྲག་ཏེ་གཞུང་གིས་སེལ་ཏེ་ཕུལ་ནི་ཟེར་མི་འདི་ཏེ་ང་བཅས་ཀྱིས་ཧེ་མ་ལས་ཁྱབ་བསྒྲགས་འབད་ཡི་ལགས། མི་སེར་གྱིས་སྟབས་མ་བདེཝ་སྦོམ་མེད་པར་ཚུར་ད་ཏེ་ཊེ་ལི་ཕོན་མི་བཏང་ཟེར་ཞུ་ནི་སྦེ། ད་རེས་འདི་རང་ལུ་སྟབས་མ་བདེཝ་ཅིག་ཕོག་ནི་འདི་གིས་ར་ཏེ་རྒྱུ་འགྲུལ་དེ་སྦེ་གནང་མི་མས་ང་བཅས་ཀྱིས་ཤེས་ཡི་ཟེར། ད་ཨ་ནི་ཚུ་གཞུང་གི་ཧོངས་ལས་ག་དེ་དྲག་དྲག་ཏེ་ད་ངོས་ལེན་འབད་དེ་གིས་སྦེ་ཕྱག་ཞུ་འོང་ཟེར་ཞུ་ནི་སྦེ། དེ་ལས་བཟའ་འཐུང་གི་རིགས་རྣམས་ཨིན་རུང་ང་བཅས་ར་རྫོང་ཁག་20གི་ཏེ་རྫོང་བདག་གིས་དབུ་གཙོས་པའི་གི་ལས་བྱེད་ཚོགས་ཆུང་ཡོད། དེ་ལས་ལུང་ཕྱོགས་ལུང་ཕྱོགས་ནང་ལུ་ཤར་ཕྱོགས་ལུང་ཕྱོགས་ནང་ལུ་བསམ་རྫོང་ཁག་ཡོད། ལྷོ་མཚམས་ལུང་ཕྱོགས་ནང་ལུ་ཕུན་ཚོགས་གླིང་ལུ་ཡོད། ང་བཅས་ར་དབུས་ཕྱོགས་ནང་ལས་ཕར་འབད་བ་ཅིན་ཏེ་ནཱ་ཐིམ་ཕུག་ལུ་ཡོད། དེ་ལས་ནཱ་ལས་སྦེ་རྒྱལ་ཡོངས་ཀྱི་ཚོགས་ཆུང་ཡོད། ཁྲོམ་སྡེ་འབད་བ་ཅིན་ཁྲོམ་དཔོན་དང་ཚོགས་ཆུང་འདི་ཚུ་ཡོད། དཔེ་འབད་བ་ཅིན་ང་བཅས་ར་གི་ཐིམ་ཕུག་འབད་བ་ཅིན་ཏེ་ནཱ་ཐིམ་ཕུག་རྫོང་བདག་དང་ཐིམ་ཕུག་ཁྲོམ་དཔོན་གྱིས་སྦེ་འགོ་འདྲེན་འཐབ་སྟེ་ཡོད། ད་ནཱ་ལུ་ཡང་བཟའ་འཐུང་གི་རིགས་རྣམས་ཡང་ཏེ་རྒྱུ་འགྲུལ་འདི་ཚུ་གནངམ་ད་གནངམ་ད་ཏེ་ག་ཅི་དགོཔ་ཨིན་ན་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཏེ་ཁ་ཙ་ཉིནམ་གཅིག་ནང་རྒྱུ་འགྲུལ་ཡོདཔ་ཅིག་ཧ་ལམ་300ལྷགཔ་ཅིག་འོང་ནུག་ལགས། བཟའ་འཐུང་དགོ་པའི་གི་ཨིང་སྐད་ནང་འབད་བ་ཅིན་ཨོར་ཌར་འབད་མི་ལགས། ད་ཨ་ནི་300ལྷགཔ་ཅིག་ལས་140དེ་ཅིག་འདི་ཁོང་གིས་ཁ་ཙ་ར་ཕུལ་ཚར་ནུག་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ག་དེམ་ཅིག་ཕུལ་ག་ང་གིས་ཞུ་ནི་མེད། ཁ་ཙ་ཉིནམ་གཅིག་ནང་ར་ཨོར་ཌར་ར་130དེ་ཅིག་ཁོང་གིས་ཏེ་ཕྱི་ནང་ར་བསྐྱལ་ཕུལ་ནུག་ཟེར་ཞུ་ནི་སྦེ། ད་མ་ཐོབ་མི་འདི་ཚུ་དུམ་གྲ་རེ་དགོངསམ་ཁྲེལ་ཏེ་བཞུགས་བཞུགསཔ་འོང་། ཏེ་ང་བཅས་ཀྱིས་ཉིནམ་དང་པམ་སྦེ་འགོ་དང་པ་སྦེ་འབད་ནི་འདི་གིས་ཏེ་དུམ་གྲ་རེ་འཐུས་ཤོར་དེན་ཟེར་ཞུ་ནི་སྦེ། ཨ་ནི་བཅོ་ཁ་རྐྱབ། ད་རེས་ང་བཅས་ར་ཏེ་ནཱ་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཡང་ཏེ་ཁྲོམ་སྡེ་གི་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཁ་ཙ་སྔོན་སྦེ་ཞུ་ནུག། ད་རེས་ང་བཅས་གསུང་གྲོས་གནང་། བཅོ་ཁ་རྐྱབ་དགོཔ་ག་དེ་སྦེ་ཡོད་ག། མི་ཐེབས་ག་དགོ་པས་ག། སྐྱེལ་མི་བཅོ་ཁ་ག་དེ་སྦེ་རྐྱབ་དགོ་པས་ག། རྒྱུ་འགྲུལ་འདི་ཚུ་ཡང་ཏེ་ད་ལྟོ་ཚུན་ཚོད་ང་བཅས་ཀྱི་མོ་བཱའིལ་ཕོན་ནང་ཨིན་གེཇ་སྦེ་བདའ་མ་ཚུགས་མ་སྡོད་སྦེ་ལེ་ཤ་ཅིག་ར་ལུས་སོ་ནུག་ལགས། ཨ་ནི་ཚུ་ཡང་ང་བཅས་ཀྱིས་བཅོ་ཁ་རྐྱབ་སྟེ་གིས་སྦེ་ཕོན་བཏང་རིགས་བཏང་ཚད་ཅིག་མར་ལས་འཐུ་ཚུགས་པའི་གི་ཏེ་ཅ་ཆས་འདི་ཚུ་གསརཔ་བཙུགས་དོ་ཟེར་ཞུ་ནི་སྦེ། ད་རེས་ཀྱི་གནས་ཚུལ་འབད་བ་ཅིན་ཨ་ནེམ་ཅིག་མས། ད་དེ་ལས་ང་བཅས་ཀྱིས་ནཱ་ལས་ཕར་ད་དོ་རུང་མི་སེར་མང་ཤོས་ཅིག་ཏེ་འདི་ནང་ལུ་ཡོདཔ་ཅིག་ཧ་ལམ་ཏེ་ད་ལྟོ་ནཱ་ལས་ཕྱག་ཞུ་མི་འདི་ཚུ་ཐུགས་མ་དགྱེས་མི་ལེ་ཤ་འདུག། རྒྱུ་འགྲུལ་བདའ་མ་ཚུགས་མི་ལེ་ཤ་འདུག། རྒྱུ་འགྲུལ་བདའ་ཚུགས་རུང་མར་ལས་རྒྱུ་འགྲུལ་འཐུ་མི་འདི་ཚུ་གིས་བློ་ལེགས་ཤོམ་སྦེ་སླབ་མ་བཏུབ་པའི་གི་ལོ་རྒྱུས་ལེ་ཤ་གོཝ་མས། ད་ཨ་ནི་ཚུ་ང་བཅས་ཀྱིས་ད་ག་ར་ཏེ་ད་རེས་ལས་འགོ་བཙུགས་ཏེ་དོ་རུང་ང་བཅས་ཀྱིས་ཏེ་ཡིག་ཚང་ཅིག་དགོཔ་ཅིག་ཨ་ནཱ་ལུ་ཀམ་པི་ལེནཊ་གི་རི་ཝེནསི་སེལ་ཅིག་སྟབས་མ་བདེ་བ་ཅིན་ཞུ་ལོག་བཀལ་ས་ཅིག་ཏེ་ང་བཅས་ཀྱིས་བཟོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་རྒྱུ་འགྲུལ་ཨང་གྲངས་ནངས་པ་ལས་ཕུལ་འོང་། ཨ་ནི་ཕུལ་ཞིནམ་ལས་ཏེ་ཁྱེད་ར་མཐུན་རྐྱེན་འདི་ཚུ་ང་བཅས་ཀྱིས་རྒྱུ་འགྲུལ་བཏང་མི་གི་ཨང་གྲངས་འདི་ཚུ་ནང་གནང་སྟེ་གིས་སྦེ་མཐུན་རྐྱེན་ཐོབ་ཆེ་བ་ཅིན་ཏེ་དགའ་ཚོར་ཆེ་ལེགས་ཤོམ་མས་མས། ག་དེམ་ཅིག་སྦེ་ཐོབ་མ་ཚུགས་པ་ཅིན་སྟབས་མ་བདེཝ་རེ་ཐོན་ཐོན་འདི་ཚུ་སེལ་མི་ག་ཡང་འོང་མི་མེད་པ་ཅིན་དོ་རུང་ང་བཅས་ཀྱིས་རྒྱུ་འགྲུལ་བཏང་ས་གི་ས་གོ་ཅིག་སོ་སོ་སྦེ་ཏེ་ང་བཅས་ཁྱེད་ར་ད་ཞུ་ལོག་རྐྱབ་ས་ཟེར་རུང་འདྲ་གི་རི་ཝེནསི་ཟེར་རུང་འདྲ་ད་ཨ་ནི་ང་བཅས་ཀྱིས་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ། ཏེ་འགྲོ་འགྲུལ་འབད་མི་འདི་ཚུ་ཧ་ལམ་ཅིག་ང་བཅས་ཀྱིས་སེལ་ཡི་ལགས། ཨིན་རུང་ཁ་ཙ་དྲོ་པ་ཧང་སྟོང་མོ་ང་བཅས་ཀྱིས་འགྲོ་འགྲུལ་འབད་ནི་འགྱོ་མ་ཆོག་འབད་མ་ཆོག་པའི་གི་བཀག་དམ་འདི་འབད་ད་ནི་འདི་གིས་ཏེ་ལ་ལུ་ཐིམ་ཕུག་གི་མི་སྤུ་ན་ཁ་ཐལ། ལ་ལུ་ཐིམ་ཕུག་གི་མི་ཧཱ་ལས་ཕར་འགྱོ། ལ་ལུ་གནས་སྐོར་འགྱོ། ལ་ལུ་ཊེ་ཀིང་ནང་ལས་ཕར་ལུ་རི་བཤལ་རྐྱབ་སྟེ་འགྱོ། ཨ་ནི་ཚུ་ལོག་འོང་མ་ཚུགས་པར་སྡོད་མི་ལེ་ཤ་འདུག་ལགས། ད་ཨ་ནི་ང་བཅས་ཀྱིས་གོ་བརྡ་གོ་བརྡ་ཏེ་སེལ་ཕུལ་དོ་ཟེར་ཞུ་ནི་སྦེ། ག་ར་འགྱོ་ཆོགཔ་བཟོ་ད་རུང་མི་བཏུབ་ལགས། དོན་ཅིག་ར་ཨ་ནི་ཀོ་བིཌ་19གི་ནད་གཞི་འདི་ཕར་དང་ཚུར་སྤེལ་ད་འོང་ཟེར། མེད་པའི་ས་གོ་ནང་གི་མི་འདི་ཚུ་གིས་འབག་སྟེ་སྦེ་ཡོད་པའི་ས་གོ་ནང་ལས་ནད་གཞི་ཡོད་པའི་ས་གོ་ནང་ལས་འབག་སྟེ་གིས་སྦེ་མེད་པའི་ས་གོ་ནང་བསྐྱལ་ད་འོང་ཟེར་འབད་ནི་འདི་གིས་ར་དམིགས་ཡུལ་ར་དེ་འབད་ནི་འདི་གིས་ཏེ་འགྲོ་འགྲུལ་ག་དགའཝ་འབད་ནི་གོ་སྐབས་འདི་མེད་ཟེར་ཞུ་ནི་སྦེ། ཨིན་རུང་ག་དེ་དྲག་དྲག་ང་བཅས་ཀྱིས་སེལ་ཚུགས་ཚུགསཔ་སེལ་འོང་ཟེར་ཞུ་ནི་སྦེ་ཨིན་ལགས། དེ་འགྲོ་འགྲུལ་འབད་མི་ཆོག་ཟེར་ཞིནམ་ལས་ཏེ་ང་བཅས་ར་ཏེ་ཁྲིམས་བདག་འཛིན་འབད་མི་འདི་ཚུ་དང་མི་སྡེ་འགོ་ཁྲིདཔ་འདི་ཚུ་གི་ཧོངས་ལས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ཞིནམ་ལས་འགྲོ་འགྲུལ་འབད་མི་ཆོག་ཟེར་ཏེ་འགྲོ་འགྲུལ་འབད་མི་ཆོག་ཟེར་ཏེ་དེ་སྦེ་བཀག་དམ་འབད་ནུག་ཟེར་ཞུ་ནི་སྦེ། ཨ་ནི་ལེགས་ཤོམ་མེན་མས་ལགས། ཨིན་རུང་ང་བཅས་ནཱ་ལས་ཕར་ཏེ་ཞིབ་དཔྱད་ལེགས་ཤོམ་སྦེ་རྐྱབ་འབདཝ་ད་ལུ་ང་བཅས་ར་གི་གཡུས་ཁ་ལས་ཕར་འབད་བ་ཅིན་དཔེ་སྦེ་ཞུ་ཡི་ལགས། གཡུས་ཁ་ལས་ཕར་འབད་བ་ཅིན་རང་གི་ས་འཚོལ་ཞིནམ་ལས་ལཱ་འབད་ནི་རང་གི་ཞིང་ཁ་ལཱ་འབད་ནི་འདི་ཚུ་ཏེ་སྟབས་གནམ་མེད་ས་མེད་མ་བདེཝ་མེད་ཟེར་ཞུ་ནི་སྦེ། མི་གཞན་མི་དང་གཅིག་ཁར་འབྲེལ་བ་འཐབ་ནི། ལགཔ་བཀུག་སྟེ་གིས་སྦེ་ལག་སྐོར་སྒྲིག་སྟེ་གིས་སྦེ་ཏེ་ལཱ་ང་བཅས་ར་རུ་ཁག་རུ་ཁག་སྦེ་ལཱ་འབད་ནི་འབད་བ་ཅིན་གོ་སྐབས་མེད་ལགས། ཏེ་རང་གི་ནོར་འཚོ་ནི་རང་གི་ས་འཚོལ་ཞིནམ་ལས་ལཱ་འབད་ནི་འདི་ཚུ་འབད་ད་པ་འདི་ཏེ་ཁྱད་མེད་ཟེར་ཞུ་ནི་སྦེ། ཁྱད་མེད་ཟེརཝ་ད་ལཱ་ག་དགའཝ་འབད་ཆོགཔ་འདྲས་ཟེར། ཁྲོམ་ཁར་བཤལ་འགྱོ་ཆོགཔ་འདྲས་ཟེར། གཞན་མི་གི་ཞིང་ཁར་ལཱ་འབད་བར་འགྱོ་ཆོགཔ་འདི་ཟེར་མནོ་ནི་མས། དེ་སྦེ་འདི་མེན་ཟེར་ཞུ་ནི་མས། དུམ་གྲ་རེ་ལཱ་འབད་ད་པ་འདི་ཁྱད་མེད་ཟེར། རང་གི་ནོར་དང་རི་ཁ་ལས་ནོར་འཚོ་བར་ཡར་སོང་བ་ཡང་ཁྱད་མེད་ཟེར་ཞུ་ནི་མས། ཏེ་ཞུ་བ་ལ་ལུ་ཅིག་ད་རེས་ཏེ་སང་ཉིན་ཤ་མུ་དང་སི་སི་ཤ་མུ་གི་དུས་ཚོད་ཨིན། ཤ་མུ་འཐུ་བར་འགྱོ་ཆོག་ག་ཟེར་སླབ་མི་ཐོནམ་མས། ཏེ་རང་གི་ཁྱིམ་ནང་ལས་གཡུས་ཁ་ལས་ཐོན་ནགས་ཚལ་ནང་ཤ་མུ་འཐུ་ཆེ་བ་འདི་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཤ་མུ་འཐུ་བར་སྦེ་ཁྲོམ་ཁར་བཙོང་མ་འོང་པ་ཅིན་འདི་འགྱོ་མི་ཆོག་ཟེར་ཞུ་ནི་སྦེ། ཏེ་རང་ཤ་མུ་བང་ཆུང་གང་ག་རྡོག་རྡོག་སྤོ་སྦེ་རང་གི་ཁྱིམ་ནང་ཟ་ནི་འདི་ཏེ་ང་གིས་འབད་བ་ཅིན་ཁྱད་མེད་ཟེར། ད་ཨ་ནི་བཟུམ་སྦེ་དེ་ནང་ལུ་འབད་ཆོག་མ་ཆོགཔ་འདི་ཚུ་ག་ར་ལམ་ལུགས་ཧིང་སངས་ས་མེད་མི་འདི་ཧེ་མ་འབད་འབདཝ་མེད། ནད་གཞི་གི་སྐོར་ལས་ལེགས་ཤོམ་སྦེ་ཤེས་མི་དགོ་པས་པ་ལགས། ནད་གཞི་གི་སྐོར་ལས་ནད་གཞི་འདི་ག་དེ་སྦེ་སྤེལ་ཨིན་ན། ཐོབ་མི་གིས་ག་དེ་སྦེ་ཐོབ་ཨིན་ན། ཐོབ་མི་འདི་གིས་ཕར་ལོགས་ལུ་མ་སྐྱེ་བར་བཞག་ནི་གི་དོན་ལུ་ཉེན་སྲུང་ག་ཅི་དང་ག་ཅི་འབད་དགོཔ་ཨིན་ན། ཨ་ནི་ལེགས་ཤོམ་སྦེ་མ་ཤེས་པ་ཅིན་ཏེ་འབད་མི་ཆོག་ཟེར་མི་འདི་མ་འབད་བར་བཞག། འབད་ཆོག་ཟེར་མི་འདི་རྐྱངམ་ཅིག་འབད་བཞག་ད་པ་ཅིན་ལཱ་འབད་དགོ་བཞག་དགོ་དེས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ང་རའི་ཧོངས་ལས་གནམ་མེད་ས་མེད་ད་རེས་རྒས་ཤིང་རྒས་པའི་ཞུ་དགོཔ་མེད། ད་ག་ར་ཐུགས་ཚ་གྱང་བཞེས་ཏེ་ཡོད། ག་ར་ལུ་སྟབས་མ་བདེཝ་ཕོག་སྟེ་ཡོད། ཨིན་རུང་ད་རེས་དུམ་གྲ་ཅིག་སྟབས་མ་བདེཝ་ཕོག་མི་འདི་རང་གི་དོན་ལུ་ཨིན་ཟེར་ཞུ་ནི་སྦེ། རང་གི་བཟའ་ཚང་གི་དོན་ལུ་ཨིན། རང་གི་ཨ་ལུ་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཧོངས་ལས་ཕྱག་ག་དེ་དྲག་དྲག་ཞུ་ཚུགས་ཚུགས་ཞུ་དོ། དེ་ལས་རང་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ནཱ་ལས་ཕར་ཨིན་རུང་ཏེ་ལཱ་གཅིག་ཁར་འབད་དགོ་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ལེགས་ཤོམ་སྦེ་འགྱོ་སྟེ་ནཱ་ལས་ཕར་འབད་རུང་ལེགས་ཤོམ་སྦེ་ར་འགྱོ་འོང་ཟེར་མནོ་བའི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཨ་ནེམ་ཅིག་སྦེ་བཞག་སྦེ་ཏེ་རོགས་བློན་པོ་བདེ་ཆེན་དབང་མོ་གི་ཧོངས་ལས་ཞུ་ནི་ཡོདཔ་འོང་། ཏེ་ཁྱེད་ར་ཆ་ཁྱབ་ལས་གནམ་མེད་ས་མེད་གནམ་མེད་ས་མེད་འདི་མི་འོང་ཟེར་མནོཝ་མས། ཏེ་གནམ་མེད་ས་མེད་ཁག་ཆེ་གི་དྲི་བ་རེ་རེ་གཉིས་གཉིས་རེ་ཡོད་པ་ཅིན་ཏེ་ང་བཅས་ཀྱིས་ལན་ཏེ་རྩ་འགེངས་ཞུ་གེ་ཞུ་ནི་སྦེ་ཨིན་ལགས། ལགས་སོ། དྲི་བ་གཉིས་ཞུ་དགོ་པས་ལགས། ཨ་ནི་ཕར་པེ་སི་ལིབ་ནང་ལས་ད་ལོ་ཁལ་གཅིག་ལྔ་འབད་མི་འདི་ཨ་ནི་དེ་ཚུ་འདི་ནད་གཞི་ཡོདཔ་སྦེ་ཐོན་མི་འདི་འདི་སྐོར་ལས་ཨིན་ལགས་དྲི་བ། ཏེ་དྲི་བ་དང་པ་འདི་ཁོ་གཅིག་ཁར་ཨ་ནི་འབྲེལ་བ་འབད་མི་མ་པ་ཨ་ནི་གཞུང་གི་པི་རེསི་རི་ལིསི་ནང་མི་180གི་ལོ་རྒྱུས་འདུག་པ་ལགས། ཨ་ནི་180འདི་མི་ག་ཚོད་ཨིན་ན་ལགས། ཨ་ནི་དཔེ་ཞུ་བ་ཅིན་ཏེ་ཁོ་ཨ་ནི་ཊརཀ་ནང་ལུ་ཅ་ལ་བཏོན་བཙུགས་འབད་མི་ཅིག་མས་པ་ལགས། ཏེ་ཨ་ནི་འབད་ནི་འདི་གིས་མི་འདི་ཚུ་གིས་ཅིག་དོགས་པ་ཅིག་ག་ཅི་འདུག་ཟེར་སླབ་པ་ཅིན་ལགས། ཨ་ནི་ཁོ་གིས་ཨ་ནི་ཏེ་ང་བཅས་འབྲུག་པའི་ཊརཀ་ཌ་རའི་བར་ཡོད་པ་ལགས། ཏེ་ཊརཀ་ཌ་རའི་བར་ནང་ཐིམ་ཕུག་ལས་ལྷོད་འོང་སྤ་རོ་ལས་ལྷོད་འོང་ཏེ་འབྲུག་རྫོང་ཁག་ཁལ་གཅིག་ལས་ཕར་འགྱོ་མི་ཊརཀ་ཌ་རའི་བར་ཅིག་ཁར་ཁོ་གིས་ལག་ལེན་འཐབ་ཅི་ག་མ་འཐབ་ག་ཁོང་གཅིག་ཁར་འབྲེལ་བ་འབད་ག་མ་འབད་ག་ཏེ་ཨ་ནི་ཚུ་གཞུང་གིས་ཁོང་གཅིག་ཁར་ད་ལྟོ་ཁོང་གཞུང་འཚོལ་ཚུགས་ཅི་ག་ཨ་ནི་ཁོང་ག་ག་ཨིན་ན་ཅིག་ཨ་ནི་དྲི་བ་ཅིག་ཨ་ནི་ཞུ་དགོ་པས་ལགས། དེ་ལས་180ནང་ལས་མི་ག་དེམ་ཅིག་དེ་ཅིག་གིས་ད་ལྟོ་ཞིབ་དཔྱད་རྐྱབ་ཚར་ཡི་ག་རྐྱབ་ཚར་ཞིནམ་ལས་ག་དེམ་ཅིག་ལུ་ནད་གཞི་འདུག་ག་མིན་འདུག་ག་ཨ་ནི་ཅིག་གསུང་གནང་། ཏེ་དྲི་བ་གཉིས་པ་འདི་ད་ཕུན་ཚོགས་གླིང་གི་ཀེསི་འདི་ཐོན་ཞིནམ་ལས་ད་ལྟོ་ཏེ་ཨ་ནི་ལོག་ཌའུན་འདི་དང་རྒྱ་བློན་ཆེན་གྱིས་ཉིནམ་ལྔ་དྲུག་ཙམ་ཅིག་གསུངས་དེས་པ་ལགས། ད་ཨ་ནི་ཕོ་ཚོད་ཀྱིས་ཉིནམ་ལྔ་དྲུག་དེ་ཅིག། ཏེ་ད་ལས་ཕར་ཨ་ནི་ལོག་ཌའུན་འདི་ད་ཉིནམ་21དེ་ཅིག་འགྱོ་འོང་ག་ཡང་འབདན་ཨ་ནི་སྦེ་ར་སྡོད་འོང་ག་ཏེ་ཨ་ནི་ཅིག་གི་སྐོར་ལས་དྲི་བ་གཉིས་དེ་གསུངས། ལགས། དྲི་བ་ལེགས་ཤོམ་ཨིན་མས་ལགས། ད་རེས་ཕུན་ཚོགས་གླིང་གི་ན་གཞོན་འདི་ལས་ནད་གཞི་ཐོབ་ཆེཝ་ད་ལུ་ཏེ་ཁོ་གི་ལཱ་ངོ་མ་འདི་ད་རེས་མར་ལུ་ཏེ་ང་བཅས་ད་ཅི་ང་ཞུ་དོ་བཟུམ་སྦེ་ཅ་ཆས་ཕྱི་བཙོང་འབད་མི་གི་ཅ་ཆས་དང་ནང་འདྲེན་འབད་མི་ཅ་ཆས་ཚུ་སྣུམ་འཁོར་ལས་སྣུམ་འཁོར་ནང་ལུ་སྤོ་བཤུད་འབད་ནི་འདི་འབད་དོ་བ་ལགས། ད་ཨ་ནི་འབདཝ་ད་དྲི་བ་འདི་ཏེ་ང་བཅས་ཀྱི་འབྲུག་པའི་གི་སྣུམ་འཁོར་དང་མི་དེད་གཡོགཔ་མར་ལས་ཅ་ལ་འབག་སྦེ་ནང་ན་འབྲུག་ནང་འཁོད་ནང་ན་འགྱོ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ཡོད་པ་ཅིན་ཨ་ནི་ཚུ་ག་ར་བདའ་ཟུན་ཅི་ག་ཟེར་ལོ་རྒྱུས་མས། ཏེ་མ་པ་འདི་སྒྲིག་གཞི་འདི་བལྟ་བ་ཅིན་འདི་ནང་ལུ་འབྲེལ་བ་མེད་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་གྱི་དེད་གཡོགཔ་ནཱ་ལས་མར་ལེན་པར་འགྱོ་མི་མར་ལས་སྐྱེལ་བར་འོང་མི་ཏེ་སྤོ་བཤུད་འབད་མི་གི་བར་ན་འབྲེལ་བ་མེད་ཟེར་ཞུ་ནི་སྦེ། ད་ཨ་ནི་འདི་ཚུལ་དང་མཐུནམ་སྦེ་འབད་ད་པ་ཅིན་ང་བཅས་ར་འབྲུག་ནང་འཁོད་ནང་འོང་མི་གི་དེད་གཡོགཔ་ཚུ་གིས་ཁོ་ལས་ཐོབ་ནི་གི་ཉེན་ཁ་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ནཱ་བུ་གིས་མཁྱེན་དགོ་ལགས། ཏེ་མ་གཞི་གི་འདི་ད་ཁོ་གིས་འདི་ནམ་ཐོབ་ཐོབ་ཨིན་ན་མི་ཤེས་པས། ཁོ་མར་ལཱ་འབད་དོ་མ་ཧེ་ཟེར་སྦེ་ཡར་སོ་ནུག། ཨ་ནི་འབདཝ་ད་ལུ་ད་ད་རེས་རྟགས་མཚན་ཐོནམ་ད་ལུ་ཨ་ནི་སྦེ་བལྟ་བ་ཅིན་བདུན་ཕྲག་གཅིག་དེ་ཅིག་གི་ནང་འཁོད་ནང་ཐོབ་ཐོབ་འོང་ལགས། ང་བཅས་ནཱ་ལུ་ནད་གཞི་འདི་གཟུགས་ཁར་འབུཔ་འདི་རང་གི་གཟུགས་ཁར་འཛུལ་ཞིནམ་ལས་རྟགས་མཚན་འདི་ཡུདཔ་ཅིག་ཞག་ལྔ་དྲུག་ཅིག་ནང་ཐོན་འབད་དོ་བ་ལགས། ཨ་ནི་འབདཝ་ད་ལུ་འདས་པའི་གི་ཏེ་བདུན་ཕྲག་ཀ་ཀོ་ཅིག་ཞག་10དེ་ཅིག་ནང་འཁོད་ནང་ལུ་MDPལས་འོང་མི་གི་ཌ་རའི་བར་འདི་ཚུ་ང་བཅས་ག་ར་ཁྱབ་བསྒྲགས་འབད་ཞིནམ་ལས་ཏེ་དེ་ཚུ་འདི་ང་བཅས་ཀྱིས་ཅེཀ་རྐྱབ་འོང་ཟེར་ཞུ་ནི་སྦེ་ཨིན་ལགས། པ་རའི་མ་རི་ཀོན་ཊེཀཊ་ཟེར་མི་འདི་ཚུ་ར་ཨ་ནི་ཚུ་མས། ཨ་ནི་ཊེསི་འབད་འོང་ཟེར་ཞུ་ནི་སྦེ་ཨིན། ཏེ་ལཱ་འབད་ག་ར་ཡོད་ཟེར་ཞུ་ནི་སྦེ་ཨིན། དེ་ལས་ད་ཁོ་གིས་འདི་ག་ལས་ཐོབ་ཅི་ག་ཟེར་བ་ཅིན་ཏེ་ང་བཅས་རའི་གི་ཕྱི་རྒྱལ་ཁབ་ནང་ལས་འོང་མི་གི་དེད་གཡོགཔ་ཅིག་གིས་སྦེ་འབག་སྟེ་གིས་སྦེ་ཁོ་ལུ་བསྐྱལ། ཁོང་ར་གཉིས་ཀྱི་བར་ན་ལུ་ཏེ་གདོང་མ་གོ་རིམ་ལས་ལན་ཟ་ཟཝ་ཨིན་ན་མ་པ་མ་གི་སྒྲིག་གཞི་དང་བསྟུན་པ་ཅིན་ཁོང་བར་ན་འབྲེལ་བ་ར་མེད་ལགས། ཕར་ལས་སྣུམ་འཁོར་བདའ་འོང་མི་འདི་གིས་སྣུམ་འཁོར་འདི་ས་གོ་ཅིག་ནང་བཞག། སྣུམ་འཁོར་གྱི་དེད་གཡོགཔ་འདི་ད་ལས་ཐོན་ཏེ་གི་སྦེ་ས་གོ་ཅིག་ནང་འགྱོ་ས་ཡོད། ཁོང་ཇ་འཐུང་ས་གི་ས་གོ་ཅིག་འདི་འོང་། ལན་ནཱ་ལས་མར་ལེན་པར་འགྱོ་མི་ག་རི་འདི་དེ་དང་གཅིག་ཁར་ཐུག་ཐུག་ཚར་བ་ཅིན་ད་གི་དེད་གཡོགཔ་འདི་ཕྱི་ཁར་ཐོན་མི་ཆོག། ལཱ་འབད་མི་འདི་ཚུ་གིས་འབད་འོང་ལགས། འབད་ཚར་བ་ཅིན་ག་རི་ནང་དོན་དོ་འདི་བསྡམ་ཚར་བ་ཅིན་ནཱ་གི་ག་རི་འདི་ཐོན་འགྱོ་དགོ་ཟེར་ཞུ་ནི་མས། ཕར་གི་ག་རི་འདི་ཕར་ལས་ཐོན་འགྱོ། ཡར་གི་ག་རི་འདི་ཡར་ལས་ཐོན་འགྱོ་དགོཔ་སྦེ་ཡོད་ལགས། ད་ཨ་ནི་འབད་ནི་འདི་གིས་ར་ལཱ་འབདཝ་ད་ལུ་བར་ན་ཨ་ལུ་ཚུ་ལཱ་འབདཝ་ད་ཉེན་ཁ་ཅིག་འདུག་ཟེར་འབད་ནི་འདི་གིས་ར་ནད་གཞི་ཐོབ་ནི་ཉེན་ཁ་འདུག་ཟེར་འབད་ནི་འདི་གིས་ར་ཁོང་ཆ་ཁྱབ་ཟུར་བཞག་ནང་བཞག་མི་འདི་འདི་ཨིན་ཟེར་ཞུ་ནི་སྦེ། ཐོབ་མི་འདི་ཡང་ན་མར་ལས་ཀྱི་དེད་གཡོགཔ་ཅིག་ལས་ར་ཐོབ་དགོ་པས། ཡང་ན་མར་ལས་འོང་མི་གི་ཆ་རོགས་ཅིག་ལས་ཐོབ་དགོ་པས། ཡང་ན་ཅ་ཆས་ལས་ཐོབ་དགོ་པས་ལགས། མར་ལས་སྣུམ་འཁོར་ནང་བཙུགས་མི་གི་མི་ངོམ་འདི་ཚུ་ལུ་འབུཔ་འདི་ཡོད། ཏེ་ཅ་ཆས་ཅིག་ཡོད། དེ་གུ་ཁོ་གིས་ལགཔ་བཀལ། ཁོ་ལགཔ་ལེགས་ཤོམ་སྦེ་འཁྱུ་འཁྱུ་མ་ཚུགས་པར་ཏེ་ཁོ་གིས་དེ་ལག་ལེན་འཐབ་བཞེས་སྒོ་རེ་ཟ་འབད་བ་ཅིན་ཨ་ནི་ཚུ་ལས་ཐོབ་དགོ་པས་ལགས། ད་ཨ་ནི་འབད་ནི་འདི་གིས་མ་པ་ད་མ་ཐོབ་པར་བཞག་ནི་གི་བཀག་དམ་འབད་ནི་གི་ཏེ་ད་ལས་རིམ་འདི་ཚུ་འདི་ག་ར་ང་བཅས་ཀྱིས་ལག་ལེན་འཐབ་ཅི། ཨིན་རུང་ཏེ་ད་ཨ་ཙི་རེ་ག་དེ་སྦེ་འཐུས་ཤོར་བྱུང་བྱུངམ་སྨོ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་དེ་ནང་ལུ་དྲོ་པ་ལས་ཕྱི་རུ་ཚུན་ཚོད་གནམ་མེད་ས་མེད་ལཱ་རྩ་འགེངས་འབད་དེ་མང་ཤོས་ཀྱིས་ལཱ་འདི་འབད་ར་མི་བཏུབ་པས་ལགས། ཉེན་ཁ་འདུག། ལཱ་ཁག་པས་ཟེར་འབད་ནི་འདི་གིས། ཨིན་རུང་ཁོང་ན་གཞོན་རུ་ཁག་ཅིག་གིས་ད་རྒྱལ་ཁབ་ཁག་ཆེཝ་ད་ང་བཅས་གདོང་ཐོན་འོང་ལགས། ཕྱག་ཞུ་འོང་ཟེར་ཁོང་ཆ་ཁྱབ་ཀྱིས་ཏེ་ལཱ་འབད་བྱིན་མི་སྐབས་ལུ་ར་ཏེ་གནམ་མེད་ས་མེད་ཕངས་ཅི་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་ནང་ད་ལྟོ་ང་བཅས་ཀྱིས་ཟ་མི་བཞེས་སྒོ་འདི་ཚུ་ཨ་ནཱ་ཁོང་ཆ་ཁྱབ་དཀའཝ་སྤྱད་ནི་འདི་གིས་ཨིན་ལགས། ང་བཅས་ཀྱིས་རྐྱབ་མི་ནཱ་ལས་ཕར་སྒེར་འདི་ཚུ་གིས་རྐྱབ་མི་ཚོང་འདི་ཚུ་རྐྱབ་མི་འདི་ཚུ་ལྕགས་ཤོག་ནང་ག་ལྕགས་ཀྱི་རོཌ་ནང་ག་པའིཔ་ནང་ག་ག་ར་ཁོང་གིས་འཐུ་ཚུགསཔ་བྱིན་བྱིན་མི་ཨིན་ཟེར་ཞུ་ནི་སྦེ། ང་བཅས་ཁོང་ལུ་བཀའ་དྲིན་དགའ་ཚོར་གནམ་མེད་ས་མེད་བསམ་དགོ་ལགས། ཨ་ནེམ་ཅིག་ལཱ་ཁག་གི་ས་གོ་འདི་ནང་ལཱ་འབད་འུ་སྡུག་ཐང་ཆད་པའི་མཐའ་མ་ལུ་ཏེ་ནད་གཞི་ཨ་ནེ་སྦེ་ཐོབ་འབདཝ་ད་ལུ་ང་གིས་འབད་བ་ཅིན་ཏེ་རྒྱལ་ཁབ་ལུ་ཕྱག་ངོ་མ་སྦེ་ཞུ་བའི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནི་ཁོ་ག་ལས་ཐོབ་ཅི་ག་འདི་ཏེ་ང་བཅས་ཀྱིས་འཚོལ་དོ། ཁོ་དང་གཅིག་ཁར་འབྲེལ་བ་འཐབ་མི་འདི་ཚུ་འདི་ཏེ་གསོ་བའི་གི་ལྷན་ཁག་ནང་ལུ་མཁས་མཆོག་ཁོང་དག་པ་ཅིག་ལཱ་ར་ཉིནམ་ད་རིས་ནངས་པ་མེད་པར་ལཱ་ར་འདི་ཨིན་ལགས། ད་སར་ཝེ་ལེནསི་དང་ཀོན་ཊེཀཊ་སིསི་ཊེམ་འདི་ཀོན་ཊེཀཊ་ཊེ་སིང་འདི། ད་ནི་ད་ནི་ལས་ཕར་ནད་གཞི་ཡོད་མི་མང་སུ་མང་སུ་འོང་པ་ཅིན་ད་མི་གྱངས་ཁ་ཡང་མི་ལང་ནི་མས་ཟེར། ས་གོ་ཡང་དེ་ནང་ད་ལྟོ་འབད་མི་ས་གོ་དེ་ནང་ལུ་ཨ་ཙི་དོག་སུ་ཅིག་འགྱོ་ནི་མས། མི་ཤོང་ནི་མས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་། མཁས་མཆོག་ཐེབས་དགོ་རུང་བཙུགས་ཟེར་བཀའ་ཕེབས་ཅི་ཟེར་ཞུ་ནི་སྦེ། ས་གོ་སྦོམ་ས་འགྱོ་དགོ་རུང་སྦོམ་ས་སྤོ་ཟེར་བཀའ་གནང་ཡི་ཟེར་ཞུ་ནི་སྦེ། ཨ་ནི་གསོ་བའི་ལྷན་ཁག་གིས་དེ་ནང་ཕྱག་ལཱ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་གཉིས་པ་འདི་ཕུན་ཚོགས་གླིང་ལས་ཐོན་སོང་འདི་གིས་འགྲོ་འགྲུལ་གྱི་བཀག་དམ་གྱི་དུས་ཡུན་འདི་ཕར་འགྱངས་མི་འགྱོ་ག་ཟེར་མས། འདི་ད་ལྟོ་འདི་འགྱོ་འོང་ཟེར་ཏེ་ང་གིས་ཞུ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་བལྟཝ་ད་ལུ་ད་ང་བཅས་ཀྱིས་ཁོ་དང་གཅིག་ཁར་འབྲེལ་བ་འཐབ་མི་མི་ངོམ་འདི་ཚུ་ག་ར་ཏེ་ཕྱི་སེལ་ནང་སེལ་རྐྱབ་ཚུགསཔ་ཏེ་ག་ར་ཧིང་སངས་ས་སྦེ་རྐྱབ་ཚར་ཡི་ཟེར་འབད་བ་ཅིན་ཏེ་ད་དུས་ཚོད་འདི་གནམ་མེད་ས་མེད་ཕར་འགྱངས་འགྱོ་ནི་བཟུམ་སྦེ་འདི་མི་མཐོང་མས་ཟེར་ཞུ་ནི་སྦེ། ཨིན་རུང་སླབ་མི་ཤེས་པས་ལགས། ད་མར་ལས་སྦེ་ང་བཅས་ཀྱིས་དེད་གཡོགཔ་གཉིས་གསུམ་ཅིག་འཚོལ། དེད་གཡོགཔ་ཅིག་ནད་གཞི་ཡོདཔ་སྦེ་མཐོང་། དེད་གཡོགཔ་འདི་གིས་ནཱ་ལས་ཕར་སྦེ་ཐིམ་ཕུག་ལས་ཕར་སྦེ་ཅ་ལ་འབག་བུམ་ཐང་ལྷོད་སོ་ནུག་ཟེར་འབད་བ་ཅིན་དེ་ལས་འབདན་བཀག་དམ་འགྲོ་འགྲུལ་འབད་དགོ་པའི་གི་དུས་ཚོད་འདི་གནས་ཡུན་འདི་ཨ་ཙི་ཕར་འགྱངས་འགྱོ་འོང་ལགས། ཏེ་མར་ལས་ག་ཡང་མ་ཐོབ་པས་ཟེར། དེད་གཡོགཔ་འདི་ཚུ་ཡང་ང་བཅས་ཀྱིས་འཚོལ་ཐོབ་ཐོབ་སོང་ནད་གཞི་ག་ཡང་མིན་ནུག་ཟེར། ཏེ་ཁོ་ར་རྐྱངམ་ཅིག་ར་ཨིན་མས། ཡང་ཁོ་ར་དང་གཅིག་ཁར་ལཱ་འབད་མི་འདི་ཚུ་ཏེ་གཉིས་གསུམ་ཅིག་ཐེབས་འདུག། གཞན་མི་ག་ཡང་མིན་ནུག་ཟེར། ཏེ་ཕུན་ཚོགས་གླིང་ལུ་ཡང་ད་རུང་ང་བཅས་ཀྱིས་དེ་ལས་ཕར་ག་དེམ་ཅིག་སྦེ་ཕྱི་ཁ་ལས་ཕར་ག་དེ་སྦེ་མ་འགྱོ་ག་ཟེར་མི་འདི་ད་རུང་གསོ་བའི་མཁས་མཆོག་འདི་ཚུ་གིས་ལག་ལེན་འཐབ་དོ་ལགས། ཏེ་ང་བཅས་ཀྱིས་བལྟ་འོང་ཟེར་ཞུ་ནི་སྦེ། ཨ་ནི་བལྟ་ས་ས་ཅིག་འདི་ཏེ་འགྲོ་འགྲུལ་བཀག་དམ་གྱི་གནས་ཡུན་ནང་ར་སྡོད་དགོ་ཟེར་ཞུ་ནི་སྦེ། ཏེ་ཉིནམ་བཞི་ལྔ་ཅིག་ལྔ་དྲུག་ཅིག་ཟེར་མི་འདི་ད་རུང་ཡང་ནཱ་བུ་གིས་ད་རུང་གོ་བ་ད་ལོག་སྦེ་འགྱོ་འོང་ག་ཡང་མི་ཤེས། ད་རེས་ཀྱི་འདི་ཉིནམ་ལྔ་དྲུག་ཅིག་རྐྱངམ་ཅིག་ར་ཨིནམ་འདྲས་ཟེར་གྱི་ཐུགས་བསམ་བཞེས་འགྱོ་འོང་ག་ཡང་མི་ཤེས། ཏེ་ང་བཅས་ཀྱིས་ད་ཅི་ལས་ར་ཧིང་སངས་ས་སྦེ་ཞུ་ཡི་ལགས། ཉིནམ་བདུན་བརྒྱད་ཅིག་ལྔ་དྲུག་ཅིག་ལས་བརྒལ་ཏེ་ཐེབས་གནམ་མེད་ས་མེད་མི་དགོ་འོང་མེན་ན་ཟེར། ཐེབས་དགོ་འོང་ག་མི་དགོ་ག་འདི་ང་བཅས་ར་ག་ར་གི་ལག་པར་ཡང་ཡོད་ཟེར་ཞུ་ནི་སྦེ་ལགས། རུང་གསོ་བའི་མཁས་མཆོག་འདི་ཚུ་གིས་ཞིབ་དཔྱད་རྐྱབ་མི་གིས་རྐྱབ། ལཱ་འབད་མི་གིས་འབད་བའི་སྐབས་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་དེ་ལུ་གྲོགས་རམ་ལེགས་ཤོམ་སྦེ་འབད། ལཱ་འབད་དགོ་བཞག་དགོ་བདེ་ཏོག་ཏོ་སྦེ་བཟོ་བྱིན་ད་པ་ཅིན་ཏེ་གནས་ཡུན་འདི་ཐུང་སུ་ཅིག་སྦེ་འགྱོ་འོང་ཟེར་ཞུ་ནི་སྦེ། ནད་གཞི་ར་གནམ་མེད་ས་མེད་དར་ཁྱབ་ཡར་སོང་པ་ཅིན་གནས་ཡུན་འདི་རིང་སུ་ཅིག་འགྱོ་འོང་ལགས། ལཱ་འབད་བའི་སྐབས་ལུ་བློ་ཕྲང་སླབ་མ་བཏུབ། ལཱ་འབད་ག་བཞག་དགོ་མ་བདེ་ཁག་ཁ་འབད་བ་ཅིན་ཏེ་གསོ་བའི་མཁས་མཆོག་ཚུ་གིས་དུས་ཚོད་ཐེབས་དགོ། ལཱ་འབད་མི་ཚར། ལཱ་འབད་མ་ཚར་ཚུན་ཚོད་ཏེ་བཀག་དམ་གྱི་ལས་རིམ་འདི་དེ་སྦེ་ར་བཞག་དགོ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཉིནམ་དྲུག་ཟེར་མེན། བདུན་ཟེར་མེན། བདུན་ཕྲག་གཅིག་འགོར་འོང་ག་གཉིས་འགོར་འོང་ག་ཏེ་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི་སྦེ། ཏེ་ཁ་ཙ་བཟུམ་ཅིག་ད་རིས་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཡུན་རིངམོ་སྦེ་འགོར་ནི་ར་འདི་ཏེ་མི་འགོར་འོང་ཟེར་ར་མནོཝ་མས་ལགས། ཕུན་ཚོགས་གླིང་ལས་གཅིག་ཐོན་ཅི། ཏེ་སེམས་འདི་མི་དགའ་ཡི་ལགས། མ་དགའ་རུང་ར་ཏེ་ཐོན་ས་གི་ས་གོ་འདི་གནམ་མེད་ས་མེད་མ་འཛོལ་ཟེར་མནོཝ་མས། ག་ཅི་ཟེར་བ་ཅིན་ཏེ་མི་སྡེ་ནང་ལུ་སྡོད་མི་གི་མི་ངོམ་ཅིག་མེན། ཁོ་ར་རང་རྐྱང་ཅིག་མི་སྡེ་ནང་ལུ་ཏེ་ག་ག་ས་འགྱོ་སྦེ་སྡོད་མི་མི་ངོམ་ཅིག་མེན་ནི་འདི་གིས་ཁོ་ཀོན་ཊེན་སྦེ་ཁོ་ར་སྒྲིག་གཞི་དང་བསྟུན་ཏེ་ལཱ་འབད་སྡོད་མི་ཅིག། དྲོ་པ་ངལ་ལོང་ས་ནང་ལས་ལོང་། ལཱ་ནང་འགྱོ། ཕྱི་རུ་ངལ་གསོ་དེ་ནང་ར་འོང་། དེ་གི་ཕྱི་ཁར་ག་ཏེ་འགྱོ་མ་ཆོག་པར་ཏེ་ང་བཅས་ར་སྲུང་སྐྱོབ་བཙུགས་ཏེ་ར་བཞག་བཞག་པའི་གི་ས་གོ་ནང་ལས་ཐོན་ཐོནམ་འབད་ནི་འདི་གིས་ཏེ་ནད་གཞི་འདི་ཕྱི་ཁར་འདི་མ་སོང་སྨོ་ཟེར་གྱི་ཏེ་རེ་བ་རེ་ཆ་ཨིན་ཟེར་ཞུ་ནི་སྦེ་ལགས། Good evening. Two questions. Okay, technically Bhutan still doesn't have a local transmission for now. But with this Phuentsholing case, so although the government is tracing the source of the infection, so like in the case of the Gelephu woman, what are some of the possibilities that the government is considering? Is fomites, the surface infection is also being considered in this Phuentsholing case? Another one is, will a cluster survey similar to that of Gelephu be conducted in Phuentsholing also? And the third and last question is the conditions of the two patients, so Gelephu woman and the Phuentsholing man. ལགས་ལགས། བཀའ་དྲིན་ཆེ་ལགས། ད་ཕུན་ཚོགས་གླིང་ལས་གཅིག་ཐོན་སོང་ནི་གི་དེ་ལོ་ཀཱལ་ཊཱནསི་མི་ཤཱན་ཟེར་ཀོ་མིའུ་ནི་ཊི་ཊཱནསི་མི་ཤཱན་མི་སྡེ་ནང་ལུ་ནད་གཞི་དེ་དར་ཁྱབ་འགྱོ་ཡི་གི་རྟགས་མཚན་ཨིན་ན་ཟེར། རྟགས་མཚན་འདི་ཨིན་ན་མེན་ན་དེ་ང་བཅས་ག་ར་གིས་ཤེས་པས། རྟགས་མཚན་འདི་ཚུ་འདི་ཨིན་ལགས། དེ་འབདཝ་ད་ང་བཅས་ར་གི་ད་འཛམ་གླིང་གསོ་བའི་མཁས་མཆོག་གི་སྒྲིག་གཞི་འདི་ར་བསྟུན་པ་ཅིན་དེ་མི་སྡེ་ནང་ནད་གཞི་ཡོད་པའི་གི་དེ་ལོ་རྒྱུས་ར་གི་གྲངས་སུ་འདི་མི་ཚུད་ཡོད་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་དོན་གཅོད་ར་ང་བཅས་ཁོང་ཆ་ཁྱབ་ལུ་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར། ཉེན་ཁ་ཡོད་པ་ཅིན་ག་ཏེ་ལས་ཐོབ་ནི་སྨོ་ཟེར། ཨ་ནི་ཡོད་ནི་འདི་གིས་ར་ཁོང་ཆ་ཁྱབ་འབད་ཆོག་མ་ཆོགཔ་ལེ་ཤ་ཡོད་མི་འདི་ཨ་ནི་ཨིན་ལགས། ཁོང་ཆ་ཁྱབ་ཕྱི་གི་མི་དང་གཅིག་ཁར་འབྲེལ་བ་འཐབ་མ་ཆོགཔ། ཁོང་རའི་གི་བཟའ་ཚང་དང་གཅིག་ཁར་འབྲེལ་བ་འཐབ་མ་ཆོག་པར་བཞག་དགོ་མི་འདི་ར་ཁོང་མར་ལས་སྣུམ་འཁོར་ནང་ལས་ཕྱི་ནང་འདྲེན་འབད་མི་ཅ་ཆས་འབག་མི་སྣུམ་འཁོར་གྱི་དེད་གཡོགཔ་དང་ཅ་ཆས་འདི་ཚུ་ནང་ལས་ཐོབ་ནི་ཉེན་ཁ་འདུག་ཟེར་འབད་ནི་འདི་གིས་ར་ཁོང་ཀོ་ཧོརཊ་ཅིག་སྦེ་མེན་ཊེན་འབད་དགོཔ་འབད་དོ་བ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་འདི་ང་བཅས་ཀྱིས་ཁོང་འདི་འདི་ད་ཨིམ་པོར་ཊེཌ་སྦེ་ར་བརྩི་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། ཏེ་དེ་གིས་འདི་གནམ་མེད་ས་མེད་ང་བཅས་ར་མི་སྡེ་ལུ་འདི་ཁྱད་པར་མི་བཟོ་ལགས། ད་ཁྱོད་ཀྱིས་དྲི་བ་དྲིས་ད་ནི་འདི་གིས་སྦེ་ཏེ་ང་གིས་ལན་ཅིག་ཞུ་དགོཔ་མ་གཏོགས་ཅིག་འདི་ཀོ་མིའུ་ནི་ཊི་ཊཱནསི་མི་ཤཱན་ཨིན་ན་མེན་ན་གི་དོན་ལུ་འདི་ང་བཅས་ར་མི་སེར་གྱི་དོན་ལུ་འདི་ཁྱད་མེད་ཞུ་ནི་སྦེ། གསོ་བའི་མཁས་མཆོག་གི་ཕྱག་ལཱ་མཛད་ནི་གི་དོན་ལུ་འབད་བ་ཅིན་དེ་གིས་ཁྱད་པར་སྦོམ་སྦེ་བཟོ་འོང་ལགས། ཀོ་མིའུ་ནི་ཊི་ཊཱནསི་མི་ཤཱན་ལོ་ཀཱལ་ཊཱནསི་མི་ཤཱན་ཡོདཔ་དང་མེད་པའི་གི་བར་ན་ཁས་ལེན་ཐངས་ལུ་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་སྦེ། ཨ་ནི་ཅིག་ལགས། ཏེ་ད་ལྟོ་གི་ང་བཅས་ཀྱིས་འབད་བ་ཅིན་འདི་ཁོ་ནད་གཞི་འདི་རྒྱལ་ཁབ་ཕྱི་ཁ་ལས་འོང་མི་གི་གྲངས་སུ་ཚུད་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་ཏེ་ལོ་ཀཱལ་ཊཱནསི་མི་ཤཱན་གྱི་གྲངས་སུ་མི་ཚུད་ཡོད་ཟེར། དེ་ལས་མི་ནང་ལུ་ཡང་ཏེ་ནཱ་ཀ་ལཱསི་ཊར་སི་ཀི་རི་ནིང་འདི་འབད་འོང་ག་ཟེར་མི་དེ་འདི་ཏེ་གསོ་བའི་གི་མཁས་མཆོག་ཚུ་དང་གསོ་བའི་ལྷན་ཁག་བློན་པོ་བདེ་ཆེན་དབང་མོ་རའི་འགན་ཁུར་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ནད་གཞི་འདི་ཡོདཔ་ཅིག་ཧ་ལམ་མི་པགས་འདི་གིས་སྦེ་ཏེ་སེ་གོལ་སློང་འདི་གིས་སྦེ་འཚོལ་རུང་འཚོལ་དགོ་ལགས། ཨ་ནི་འབདཝ་ལས་ཏེ་དོགས་པ་ག་ནི་མེད་པར་དོགས་པ་ཡོད་མི་འདི་ཚུ་ག་ར་ཞིབ་དཔྱད་འབད་འོང་ལགས། དང་པ་ཁོ་ར་སྦེ་ནད་གཞི་འདུག། ཁོ་དང་གཅིག་ཁར་དུས་ཤུལ་ལས་ཐད་ཀར་དུ་འབྲེལ་བ་འཐབ་མི་མི་ངོམ་འདི་ཚུ་རྐྱབ། དེ་ལས་དེ་ལས་སྦེ་ཉེན་ཁ་ཡོད་མི་གི་མི་ངོམ་འདི་ཚུ་རྐྱབ། དེ་ལས་སྦེ་མི་སྡེ་ནང་ཡོད་མི་གི་མི་ངོམ་འདི་ཚུ་ག་ར་ཚར་གཅིག་རྐྱབ་འོང་ཟེར་ཞུ་ནི་སྦེ། ད་ཨ་ནི་རྐྱབ་མ་ཚར་ཚར་ཅིག་འགྲོ་འགྲུལ་གྱི་བཀག་དམ་གྱི་གནད་དོན་འདི་ར་དེ་ཨིན་ལགས། ལོག་ཌའུན་གྱི་ཨེ་སེནསི་འདི་ར་ཨ་ནི་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ཁྱེད་ཀྱིས་ཐུགས་ཚ་གྱང་བཞེས་མི་དགོ་ཟེར། ད་དེ་ཁོ་གི་ནད་གཞི་འདི་ག་ལས་ཐོབ་ཐོབཔ་ཨིན་ན་འདི་ཏེ་འཚོལ་དགོཔ་འདི་ཁག་ཆེ། དེ་ཁག་ཆེ་ཁར་ཁོ་གི་ནད་གཞི་འདི་ག་དང་ག་ལུ་སྤེལ་ཡི་ག་ཟེར་ཨ་ནི་འཚོལ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ཁོ་ནད་གཞི་འདི་ཏེ་ང་བཅས་ར་དེད་གཡོགཔ་རྒྱལ་ཁབ་ཕྱི་ཁ་ལས་འོང་མི་གི་སྣུམ་འཁོར་བཏང་མི་དེད་གཡོགཔ་ཅིག་ལས་ཐོབ་ཅི་ག། ཡང་སྣུམ་འཁོར་རྒྱལ་ཁབ་ཕྱི་ཁ་ལས་འབག་འོང་མི་གི་སྣུམ་འཁོར་གྱི་ཅ་ཆས་གུ་ལས་ཐོབ་ཅི་ག། ཏེ་དེ་ཚུ་ར་འདི་ང་བཅས་ཀྱིས་ཏེ་ཤེས་དགོཔ་གནམ་མེད་ས་མེད་ཅིག་ཁག་མི་ཆེ་ལགས། དེ་ནང་ལས་མི་ལས་ཐོབ་རུང་ཐོབ། ཅ་ཆས་ལས་ཐོབ་རུང་ཐོབ། དེ་ཚུ་འདི་ཐོབ་ཡི་ཟེར་མི་གི་ཏེ་ཞིབ་འཚོལ་འདི་ཧེ་མ་ལས་འབད་ཚར་ཡི་ལགས། ཅ་ལ་གུ་ལས་ཐོབ་ཡི་ཟེར་མི་འདི་ཤེས་ལགཔ་འཁྱུ་དགོ་མི་གི་དོན་དག་འདི་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་ལུ་ནད་གཞི་འདི་ཡོད། ང་གིས་ཁབ་སྤུ་ར་མ་རྐྱབ། ཁྱེད་དང་གཅིག་ཁར་བློ་རྐྱབ་ད་ལུ་ཏེ་ཨ་ནི་ས་གོ་ནང་ལུ་ངེ་གི་མཚན་མ་འདི་རིག། ཨ་ནི་མཚན་མ་འདི་གུ་ལུ་འབུཔ་འདི་ཡོད་འབད་བ་ཅིན་དེ་གི་ཤུལ་མ་ཨ་ནི་དཀྲོག་མི་ཅིག་གིས་ནི་དཀྲོག། ངེའི་མཚན་མ་འདི་ཁོ་ལག་པར་རིག། ཁོ་ལགཔ་ལེགས་ཤོམ་སྦེ་མ་འཁྱུ་བ་ཅིན་བཞེས་སྒོ་ཟ་ཁབ་འཕྱག་ལྷ་པ་འཕྱག་འབད་བ་ཅིན་ནད་གཞི་འདི་ཁོ་ཐོབ་སྟེ་འོང་མས་ལགས། ཨ་ནི་བཟུམ་སྦེ་ང་བཅས་ར་མར་རྒྱལ་ཁབ་གཞན་ཁ་ལས་འོང་མི་གི་སྣུམ་འཁོར་འདི་ཚུ་གི་ཅ་ཆས་གུ་ལུ་ཏེ་ད་ཨ་ནི་འབུཔ་འདི་ཡོད་མི་ཅིག་གིས་ལག་ལེན་འཐབ། དེ་གུ་ལུ་འབུཔ་འདི་འཛེགས་དུས་ང་བཅས་ནཱ་ལས་མར་ལཱ་འབད་མི་འདི་གིས་ཏེ་ཡང་ལག་ཤུབས་མ་བཙུགས། ཡང་ལགཔ་འདི་ཚུ་ལེགས་ཤོམ་སྦེ་མ་འཁྱུ་བར་ཏེ་ཁོ་གིས་དཀྲོག་དཀྲོགཔ་ཨིན་པ་ཅིན་ཏེ་དེ་ཉེན་ཁ་ཡོད་ཡོད་ཟེར་ཞུ་ནི་སྦེ། ད་ཨ་ནི་ཅ་ལ་འདི་ཚུ་གུ་ལུ་འབུཔ་འདི་མ་ཤི་བར་ག་དེམ་ཅིག་སྡོད་འོང་ག་ཡང་ད་དེ་ཁྱེད་ཀྱིས་ཞིབ་འཚོལ་འབད་གནང་ཟེར་ཞུ་ནི་སྦེ་ཨིན་ལགས། དེ་ཚུ་འདི་ག་ར་ག་ར་གིས་ཤེས། ད་ཨ་ནི་ཅ་ཆས་འདི་ག་ཅི་བཟུམ་ཅིག་འབད་བ་ཅིན་ཆུ་ཚོད་ག་དེམ་ཅིག་སྡོད་འོང་ག། ཉིནམ་ག་དེམ་ཅིག་སྡོད་འོང་ག། ད་ཨ་ནི་ལུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། སྐམ་འབད་བ་ཅིན་ག་དེམ་ཅིག་སྡོད་འོང་ག། ཅ་ཆས་འདི་རློནམ་འབད་བ་ཅིན་ག་དེམ་ཅིག་སྡོད་འོང་ག། ཅ་ཆས་འདི་ཧོམ་ཆི་ཆི་འབད་བ་ཅིན་ག་དེམ་ཅིག་སྡོད་འོང་ག། ཅ་ཆས་འདི་ཧ་ཀ་ཧོ་ཀོ་ག་གོ་ལ་གི་རིགས་རྣམས་འབད་བ་ཅིན་ག་དེམ་ཅིག་སྡོད་འོང་ག། ཨ་ནི་ཚུ་ག་ར་ཁྱེད་ར་གིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཏེ་ད་དེ་ཚུ་འདི་ང་གིས་གནམ་མེད་ས་མེད་འགྲེལ་བཤད་ཞུ་དགོཔ་མིན་ནུག། ད་ཨ་ནི་འབདཝ་ལས་བརྟེན་ཏེ་ཁྱོད་ཀྱིས་སླབ་མི་འདི་ཚུ་ཚ་གྱང་ཨིན་མས། མི་སྡེ་ནང་ལུ་ཡོད་ག་མེད་ག་འདི་ལེགས་ཤོམ་སྦེ་ཏེ་གསོ་བའི་ལྷན་ཁག་གི་ཧོངས་ལས་ཏེ་དེ་ཕྱག་ལཱ་ག་དེ་དྲག་དྲག་མཛད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས། དེ་འདི་ཐག་གི་མེད་ལགས། ད་ཕུན་ཚོགས་གླིང་གི་འདི་ཨ་ཙི་རེ་ཏེ་དྲོད་པ་རེ་ལང་ཚ་ཏེ་ཚ་ཏོ་ཨ་ཙི་རེ་ནཝ་མས་ཟེར་ཡོད། ཏེ་ཉེན་ཁ་ཡོད་པའི་གྲངས་སུ་མེད་ཟེར་ཞུ་ནི་སྦེ། ཁོ་རའི་གཟུགས་སྟོབས་སྒྲིང་སྒྲི་ན་གཞོན་ཅིག་སྦེ་འབདཝ་ད་ཏེ་ང་བཅས་ག་ར་གིས་སྨོན་ལམ་ཅིག་ལེགས་ཤོམ་སྦེ་ཕུལ་འབད་བ་ཅིན་ཏེ་ནདཔ་གཞན་མི་ཚུ་བཟུམ་སྦེ་ར་ཁོ་ཡང་དྲག་འོང་ཟེར་གྱི་རེ་བ་ཨིན་ལགས། ཏེ་ང་བཅས་ར་དགེ་ལེགས་ཕུག་གི་ཨམ་འདི་ཏེ་ད་ལྟོ་མོ་ར་རྟགས་མཚན་ར་གནམ་མེད་ས་མེད་མེད་ལགས། ཏེ་མོ་གི་ནད་གཞི་འདི་དྲག་སོང་མི་འདི་ར་ང་བཅས་ཀྱི་སྒྲིག་གཞི་དང་བསྟུན་ཏེ་གིས་སྦེ་ཟུར་བཞག་ནང་ལས་ཚར་སྦེ་བདུན་ཕྲག་གཉིས་ཀྱི་རྒྱབ་ལས་བདུན་ཕྲག་གཉིས་ལངམ་ད་ཞིབ་དཔྱད་ཚར་གཅིག་རྐྱབ་དགོ་ནི་འདི་གིས་སྦེ་དྲག་སོང་སོངམ་མ་གཏོགས་ཅིག་མོ་ཚད་རིམས་བཏབ་ནད་གཞི་ཡོད་རྟགས་མཚན་སྟོན་ཏེ་གིས་སྦེ་མེན་ཟེར་ཞུ་ནི་སྦེ། མོ་འདི་ཨ་རྟག་ཧང་ལུ་སྦེ་ར་ཡོད་ལགས། ད་ཨ་ནི་འབདཝ་ད་དེ་ཚུ་ཚ་གྱང་ག་ནི་ཡང་མེད་ཟེར་ཞུ་ནི་སྦེ། ང་བཅས་ཧོངས་ལས་ང་བཅས་ཀྱིས་འབད་དགོཔ་འདི་ཁོང་གི་བཟའ་ཟེར་འདི་ཚུ་ཏེ་ཚུར་ཚ་གྱང་མ་བཞེས་ཟེར། སྟབས་མ་བདེཝ་ག་ཅི་ཐོན་རུང་གཞུང་གིས་འབད་འོང་ཟེར། ཏེ་ད་ཁོང་ར་ཆ་ཁྱབ་སྦེ་ཏེ་ད་ཁོང་ར་གིས་དཀོན་མཆོག་གསུམ་ལུ་གསོལཝ་བཏབ་དོ་འོང་། ཏེ་ང་བཅས་མི་སེར་ག་ར་གིས་ཁོང་ཆ་ཁྱབ་ག་དེ་མགྱོགས་མགྱོགས་ཅིག་སྦེ་དྲག་བཅུག་ཟེར་གྱི་སྨོན་ལམ་ང་བཅས་ཀྱིས་ཕུལ་དོ་ཟེར་མི་འདི་ཏེ་ང་བཅས་ཁོང་ལུ་དེ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱེད་ཀྱིས་ཚ་གྱང་འབག་བྱོན་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། དྲི་བ་གཞན་ཡོད་ག་ལགས། ལགས་སོ་ལགས་སོ། མ་པ་ནི་མི་སྡེ་བརྡ་བརྒྱུད་ནང་ལས་འོང་མི་པ་ལགས། གཟུགས་འདས་ལྟེ་བ་ནང་ལས་ལོག་འོངམ་ད་ལོག་བཏངམ་ད་ལགས་ཁོང་ཚུ་ཁྱིམ་ནང་ཧོམ་ཀོ་རན་ཊིན་བཏབ་ནུག་པ་ལགས། ཨ་ནི་ཊའིམ་ནང་ལགས་ཌིའུ་ཊི་སྦེ་བཏང་ནི་ཡོད་ག་མེད་ག་དེ་ཟེར་ལགས། ག་ཅི་ལོ་ཁོ་རེ། ཧོམ་ཀོ་རན་ཊིན་ལགས། From the quarantine site to home quarantine འབདཝ་ད་ལགས། ཨ་ནི་ཌིའུ་ཊི་ཡང་ཅིག་ཁར་བཏང་དགོ་པས་ཟེར་འདུག་པ་ལགས་ཅིག། ལགས་སོ། མ་པ་དྲི་བ་འདི་འབད་བ་ཅིན་ང་བཅས་ཟུར་བཞག་ནང་ལུ་བདུན་ཕྲག་གསུམ་ལང་སྦེ་ཏེ་ཅེཀ་རྐྱབ་ནད་གཞི་མེདཔ་སྦེ་ཐོན་སྦེ་ཏེ་ད་ལས་ཚང་འགྱོཝ་ད་ལུ་དོ་རུང་ནཱ་ལས་ཕར་ཏེ་རབ་བྱུང་པ་ཅིན་བདུན་ཕྲག་གཉིས་དེ་ཅིག་རྟགས་མཚན་ག་ནི་མེད་པར་ང་བཅས་ར་ཡར་ཟུར་བཞག་ནང་སྡོད་པའི་སྐབས་ནད་གཞི་མ་པ་ལས་ར་ཡོད་པའི་གི་རྟགས་མཚན་ག་ནི་མ་ཐོན་པ་ཅིན་ཁོང་ཆ་ཁྱབ་ཉུང་ཤོས་ཉུང་ཤོས་ཞག་བརྒྱད་དགུ་ཅིག་ཨ་ནི་ཅིག་འདི་ཏེ་གནམ་མེད་ས་མེད་འབྲེལ་བ་མ་འཐབ་ཟེར། ཕྱི་གནམ་མེད་ས་མེད་མ་སོང་འཛོམས་འདུ་རུ་རུ་འབད་ས་མ་སོང་ཟེར་མི་ཅིག་བསླབ་བྱ་ཅིག་འབད་བཏང་ནི་ཡོད་ལགས། ད་ཁོང་ཆ་ཁྱབ་ཏིང་ཏ་ཌིའུ་ཊི་པག་སྟེ་གིས་སྦེ་ཡོད་ག་ཟེར་བ་ཅིན་དེ་མེད་ཟེར་ཞུ་ནི་སྦེ། ཡོད་མི་དགོ་ཡང་མི་དགོ་ཟེར་ཞུ་ནི་སྦེ་ཨིན་ལགས། ད་མི་རེ་རེ་གིས་ཤུལ་མ་ཌིའུ་ཊི་རེ་པག་བཞག་པ་ཅིན་ཏེ་དེ་ཚུ་ནང་ལུ་ཏེ་ལཱ་ཡང་ག་དེ་སྦེ་འབད་ནི་ཨིན་ཟེར། ཁོང་ཆ་ཁྱབ་ཀྱིས་ང་བཅས་ཆ་ཁྱབ་ཀྱིས་མནོ་བསམ་ཅིག་ལེགས་ཤོམ་སྦེ་བཏང་དགོ་ལགས། ཟུར་བཞག་ནང་སྡོད་མི་འདི་ཚུ་དང་པ་གནམ་མེད་ས་མེད་དཀའཝ་སྤྱད་སྡོད་མི་ཙང་ཙང་ཨིན། ཕི་ནང་ལུ་ཡང་ནད་གཞི་མ་ཐོབ་ག་ཟེར་ཚ་གྱང་ལང་མི་ཙང་ཙང་ཨིན། ནད་གཞི་ཐོབ་ཆི་མི་འདི་ཚུ་འདི་ཧིང་གིས་ར་ནད་གཞི་འདི་གིས་ང་བཏང་བཏུབ་ག་མས་ཟེར། ང་སྲོག་དང་མི་བྲལ་ག་མས་ཟེར། ཁོང་ར་ཁོང་ར་ཚ་གྱང་ལང་། བཟའ་ཟེར་བཟའ་ཟེར་གནམ་མེད་ས་མེད་ཚ་གྱང་ལང་། ཡར་ཡར་རིམ་གྲོ་འབད་མར་མར་རིམ་གྲོ་འབད་སེམས་ཁར་གནམ་མེད་ས་མེད་ཚ་གྱང་ལང་སྡོད་མི་ཅིག་ཨིན་ལགས། ད་ཨ་ནི་འབདཝ་ལས་བརྟེན་ཁོང་ཆ་ཁྱབ་འདི་མ་པ་ལས་ར་རྒྱལ་ཁབ་ནང་སྟབས་མ་བདེཝ་སྦོམ་བཀལ་མི་གི་མི་ངོམ་བཟུམ་སྦེ་ཏིང་ཏ་ཌིའུ་ཊི་པག་བཞགཔ་ད་འདི་ཏེ་ང་གིས་འབད་བ་ཅིན་འདི་མི་བཏུབ་ཟེར་ཞུ་ནི་སྦེ། སྒྲིག་གཞི་གི་ཧོངས་ལས་འོས་འབབ་མེད། མི་སྡེ་གི་ཧོངས་ལས་འོས་འབབ་མེད་ཟེར་ཞུ་ནི་སྦེ། ཏེ་ཁོང་ལུ་བསླབ་བྱ་ཅིག་ད་གནམ་མེད་ས་མེད་འབྲེལ་བ་མ་འཐབ། འཛོམས་འདུ་རུ་རུ་འབད་ས་མ་སོང་། ཚད་རིམས་རེ་བཏབ་ཐོན་པ་ཅིན་དུས་ཤུལ་ལས་ང་བཅས་གསོ་བའི་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར། བརྒྱུད་འཕྲིན་བཏང་གནང་ཟེར། ལན་ང་བཅས་ཀྱིས་ད་ཉེན་ཁ་ཡོད་མི་ཧེ་མ་ནད་གཞི་ཐོབ་ལོག་སྟེ་སྦེ་མེདཔ་འགྱོ་སྦེ་བཏང་མི་འདི་ཚུ་ལུ་ཏེ་ང་བཅས་ཀྱིས་བྱ་བཏང་མི་དུམ་གྲ་རེ་བཙུགས་བཞག་སྦེ་ཏེ་དེ་དེ་འབད་ནི་ཡོད་ཟེར་ཞུ་ནི་སྦེ། དེ་འབདཝ་ད་ལུ་གནམ་མེད་ས་མེད་ཏེ་རོགས་ཀྱིས་མཐོང་སྦེ་ཌིའུ་ཊི་པག་སྟེ་འདི་མེད་ཟེར་ཞུ་ནི་སྦེ། ཡོད་མི་དགོ་ཡང་མི་དགོ། དང་པ་ཅིག་ལུ་ང་བཅས་ཀྱི་ཟུར་བཞག་འདི་ར་བདུན་ཕྲག་གསུམ་ཨིན་ལགས། བདུན་ཕྲག་གསུམ་ཨིན་ཟེར་ཞུ་ནི་སྦེ། བདུན་ཕྲག་གསུམ་གྱི་ནང་འཁོད་ནང་ལུ་ཞིབ་དཔྱད་མ་ཉུང་ཤོས་ཉུང་ཤོས་ཚར་གཉིས་རྐྱབ་ཨིན་ལགས། འགོ་བཙུགསཔ་ད་ཚར་གཅིག། ནད་གཞི་མེད་པ་ཅིན་ཐོན་འགྱོ་རནམ་ད་ཚར་གཅིག། འགོ་བཙུགསཔ་ད་རྐྱབ། ནད་གཞི་མེདཔ་སྦེ་ཐོན་སོང་པ་ཅིན་ནད་གཞི་ཞིབ་དཔྱད་རྐྱབ་ད་མ་ཐོན་སྨོ་མ་རེད་སྨོ་ཐོན་ནི་གི་དུས་ཚོད་ཅིག་ཡོདཔ་སྨོ་ཤིག་ལགས། མ་ཐོན་སྨོ་ག་མི་ཤེས་ཟེར་འབད་ནི་དོ་རུང་བཏང་རནམ་ད་ཚར་གཅིག་རྐྱབ་སྦེ་བཏངམ་ཨིན་ལགས། མ་པ་ད་ལྟོ་རྒྱལ་སྤྱི་གི་ཐོབ་ཐང་དང་བསྟུན་པ་ཅིན་ཟུར་བཞག་ནང་བཞག་པའི་སྐབས་བདུན་ཕྲག་གཉིས་ཟུར་བཞག་འདི། བདུན་ཕྲག་གཉིས་ནང་བཞག་པའི་སྐབས་ལུ་རྟགས་མཚན་དང་ནད་གཞི་ཡོད་པའི་རྟགས་མཚན་མེད་པ་ཅིན་ཚད་རིམས་བཏབ་བཏབ་བཟུམ་མ་འབད་བ་ཅིན་རྟགས་མཚན་ག་ནི་མེད་པ་ཅིན་ཞིབ་དཔྱད་འདི་རྐྱབ་ར་རྐྱབ་དགོ་ཟེར་མེད་ལགས། ཟུར་བཞག་བདུན་ཕྲག་གཉིས་ཞིབ་དཔྱད་རྐྱབ་ར་རྐྱབ་དགོ་ཟེར་མེད་པའི་གི་སྒྲིག་གཞི་ནང་ལས་ང་བཅས་རྒྱལ་ཁབ་ནང་ལུ་ཟུར་བཞག་བདུན་ཕྲག་གསུམ་བཟོ། ཞིབ་དཔྱད་ཚར་གཉིས་གཉིས་རེ་རྐྱབ་འབདཝ་ད་འདི་ཏེ་ང་གིས་འབད་བ་ཅིན་གནམ་མེད་ས་མེད་སྒྲིག་དམ་དྲགས་དམ་དྲགས་ཀྱི་གྲངས་སུ་ཨིན་ཟེར་ཞུ་ནི་སྦེ། ཨ་ནི་མཇུག་བསྡུ་སྟེ་གིས་དོ་རུང་ཁོང་གིས་ཏིང་ཏ་ཌིའུ་ཊི་པག་བཞག་དགོ་པ་ཅིན་འདི་ཏེ་ད་སྟབས་ར་མི་བདེ་ཟེར་ཞུ་ནི་སྦེ། བཏུབ་ཅི་སྨོ་ལགས། ལགས། Good afternoon. My question is on, like, since there is a delivery of essential commodities, there might be, like, chances of, like, charging high charges. So how the government is monitoring the prices of the commodities, and other is, like, due to lockdown, there is a, like, a hold on construction sectors. So how government is doing with the construction sector since it is on hold? And, like, most of the cases are below 40 so far, and, like, 65 years old. There's one case of 65 years old. ལགས། ཨ་ནི་ཅིག་དྲིཝ་མས། ད་ང་བཅས་ར་བཟའ་འཐུང་གི་རིགས་རྣམས་ཏེ་ཅ་ཆས་བཟའ་འཐུང་འདི་ཚུ་ག་ར་ཏེ་བགོ་བཀྲམ་འབད་དེ་བཏང་སྟེ་ཨ་ནི་གོང་ཡར་འཛེགས་འཛེགས་པའི་གི་ལོ་རྒྱུས་གོ་ཡི་ཟེར་ན་མ་འཛེགས་ག་ཟེར་གྱི་དོགས་པ་ཨིན་མས་ལགས། ད་དེ་ད་ལྟོ་ཚུན་ཚོད་འདི་ཏེ་ང་བཅས་ཀྱིས་དེ་རྫོང་གོང་ཡར་སེལ་མ་ཆོག་པའི་གི་ཁྲིམས་ལུགས་ཡང་ཡོད་ཟེར་ཞུ་ནི་སྦེ་ཁྱབ་བསྒྲགས་དེ་སྦེ་ར་འབད་ཡི་ཟེར། ད་རེས་ང་བཅས་ཀྱིས་ཏེ་ཁྱིམ་གྱི་སྒོ་དང་སྒོ་བརྒལ་ཏེ་གི་སྦེ་ཁྱིམ་གྱི་སྒོ་ཁར་བཟའ་འཐུང་གི་ལས་རིམ་ཕུལ་དོ་ཟེར་མི་འདི་གཞུང་གིས་སྦེ་ཕུལཝ་འབད་དོ་བ་ལགས། ད་ཨ་ནི་འབད་ནི་དེ་ནང་འདི་ཏེ་ཅ་ཆས་གོང་ཡར་འཛེགས་ནི་གི་ཉེན་ཁ་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ད་ཚོང་ཁང་རེ་རེ་གཉིས་ཀྱིས་རང་གིས་འབད་དེ་གི་སྦེ་གོང་དུམ་གྲ་རེ་ཡར་འཛེགས་ཡར་སོང་པ་ཅིན་དེ་འོས་འབབ་ཡོད་ཡོད་ཟེར་ཞུ་ནི་སྦེ། རང་ཕྱི་ཐོན་ཚོང་ཁང་ནང་ལྷོདཔ་འགྱོ་མ་དགོ་པར་ཏེ་རང་གི་སྒོ་རྩར་ལྷོདཔ་བསྐྱལ་བྱིན་པ་ཅིན་དེ་གི་ནང་ལུ་གོང་དུམ་གྲ་ཅིག་ཡར་འགྱོ་ནི་གི་གོ་སྐབས་ཡོད། འོས་འབབ་ཡོད། གནམ་མེད་ས་མེད་ཡར་སེང་ནི་གི་དེ་སེང་ཐབས་མི་ཆོག་ཟེར་ཞུ་ནི་སྦེ། ཨ་ནི་ཅིག་ཁྱོད་ར་གིས་ཏེ་མཁྱེན་དགོཔ་ཁག་ཆེ་ཞུ་ནི་སྦེ་ཨིན་ལགས། ད་ལྟོ་ནད་གཞི་ཡོད་མི་གི་ལོ་ཁལ་གསུམ་ལྷག་སོང་མི་འདི་འབད་བ་ཅིན་ད་ལྟོ་གནམ་མེད་ས་མེད་ཉེན་ཁ་སྦེ་འདི་ག་ནི་ཡང་མེད་ཞུ་ནི་སྦེ་ཨིན་ལགས། དེ་ཚུ་ཡང་ཏེ་ནད་གཞི་འདུག། ཏེ་སྨན་བཅོས་འབད་དོ། ཏེ་ད་ལྟོ་ཉེན་ཁ་ཅན་གྱི་ས་གོ་ནང་འདི་ག་ཡང་མེད་ཟེར་ཞུ་ནི་སྦེ། ཨ་ནི་ཅིག་དེ་སྦེ་ཐུགས་ལུ་ཚ་གྱང་བཞེས་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འགྲོ་འགྲུལ་འབད་མ་ཆོག་པའི་གི་སྐབས་ལུ་ཏེ་བཟོ་སྐྲུན་ང་བཅས་ར་ཁྱིམ་རྐྱབ་ས་ས་གོ་འདི་ཚུ་ནང་ཕར་ལུ་ཏེ་ཁྱིམ་རྐྱབ་ས་ཡང་ཁྱིམ་ཡང་རྐྱབ་མ་སྟེར་བར་འདུག། ག་དེ་སྦེ་ཨིན་ན་ཟེར་གྱི་ལོ་རྒྱུས་ཨིན་མས་སྨོ་ལགས། དེ་སྦེ་ཨིན་ན་དྲི་བ་འདི་ལགས། ལགས་སོ། ཏེ་ད་ལཱ་འབད་འཕྲོ་སྦེ་བཞག། ལཱ་འབད་མ་སྟེར། ལཱ་འབད་མི་གི་ཏེ་ལཱ་འདི་ཚུ་ལཱ་མེད་པར་སྡོད་ནུག། ཨ་ནི་ཚུ་ལུ་ཏེ་ག་དེ་སྦེ་གཞུང་གིས་ག་དེ་སྦེ་ཡོད་ག་ཟེར་ལོ་རྒྱུས་མས། ཏེ་དེ་ང་བཅས་ཀྱིས་ལོ་རྒྱུས་ལོག་ཅི་ལོག་ཅི་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་གཙོ་ར་ད་རེས་ཁོ་ཐང་ཁར་གླང་རྨོ་ནི་འདི་དང་དྭངས་ཆུ་ས་མ་ཉ་བཟུང་ནི་འདི་སྟབས་མ་བདེཝ་ཨིན་ལགས། ཨ་ནི་གཉིས་འབད་ཚུགསཔ་ཅིག་ཡོད་པ་ཅིན་རབ་བྱུང་ནི་མས་ཟེར་ཞུ་ནི་སྦེ། ཤར་ཁོ་ཐང་ཁར་གླང་ཡང་རྨོ་དྭངས་ཆུ་ས་མ་ཉ་ཡང་བཟུང་སྦེ་འབད་ཚུགས་པ་ཅིན་ཨ་ནི་གཉིས་གཅིག་ཁར་འགྱོ་མི་བཏུབ་པས་ལགས། ནད་གཞི་བཀག་དམ་འབད་དགོ་པ་ཅིན་འགྲོ་འགྲུལ་གནམ་མེད་ས་མེད་མ་འབད་བར་སྡོད་དགོ་པས། མི་དང་མི་སླ་བསྲེ་མ་བསྲེ་བར་བཞག་དགོ་པས། ཨ་ནི་བཞག་ནི་གི་དོན་ལུ་ད་རེས་གནས་སྐབས་ཅིག་ད་ཁག་ཆེ་བའི་གི་ལཱ་ཨིན་པ་ཅིན་འབད་གེ་ཟེར། བདུན་ཕྲག་གཅིག་དང་གཉིས་ཤུལ་མ་འབད་ད་པ་ཅིན་བཏུབ་པའི་གི་ལཱ་འདི་ཚུ་ད་རེས་ཨ་ཙི་བཀག་དམ་འབད་བཞག་གནང་ཟེར་ང་བཅས་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ། བཏུབ་ག་ལགས། ལགས། ངེ་གི་དྲི་བ་ཅིག་ལགས། ག་ཅི་ལོ་ད་ཅི་ནི་མི་ནིསི་ཊར་ཨོཕ་ཧེལཐ་ཀེར་ནི་ནམ་བར་ཅིག་ཊོལ་ཕི་རི་ནམ་བར་ཅིག་112,00606 ཅིག་གནང་འདུག་ལགས། ཨ་ནི་ནམ་བར་འདི་ལའིཀ་ཨ་ནི་ཁོང་གིས་ད་ most of the time ཨེན་གེཇ་མེནཊ་འདི་གིས་ལགས། ཏེ་མི་འདི་ཚུ་ད་ཅི་པོ་རོབ་ལེམ་ག་ཅི་ཐོན་ཡི་ཟེར་བ་ཅིན་ཡར་ཧོན་སུར་ལུ་ནི་མི་ཅིག་གནམ་མེད་ས་མེད་ལག་ཏོ་སྦེ་ཨེག་སེ་སི་བི་ལིཊི་ཐོན་སྨོ་ལགས། ད་that time ཏེ་ང་བཅས་བདེ་སྲུངཔ་ཚུ་གིས་ལའིཀ་ཕྱག་ལཱ་འབད་མི་རྩིས་རྐྱབ་ཅི་ལགས། དེ་འབདཝ་ད་ང་བཅས་བདེ་སྲུངཔ་ལས་ག་རི་ཅིག་ར་ཅིག་གིས་མ་ཐོབ་ལགས། ཏེ་ཨ་ནི་ག་རི་ཅིག་ལའིཀ་ཨེན་གེཇ་སོ་སོ་ནང་འབད་འབདཝ་ད་ཨ་ཙི་ཅིག་སྟབས་མ་བདེཝ་ཏེ་སྨན་ཁང་ནང་ཡང་མི་སྡེ་སྨན་ཁང་ཅིག་ལགས་ཀོ་མུ་ནི་ཊི་ཧོསི་པི་ཊལ་འབད་བཅུག་ཅི་ལགས། ཨ་ནི་ཊའིམ་ནང་ཁོང་གིས་ཡང་ག་རི་ཨ་ནི་འགྱོ་མ་ཐོབ་འགྱོ་ཆོག་པའི་ག་རི་གནང་བ་མ་ཐོབ་ལགས། ཨ་ནི་འབདཝ་ད་ཨ་ནི་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། སོ་ཨ་ནི་འབདཝ་ད་དཀའ་ངལ་སེལ་ཐབས་ཀྱི་དོན་ལུ་ཡང་བི་ཨེཆ་ལུ་ཁོང་གིས་སླབ་སྟེ་ལགས་ཨ་ནི་ག་རི་འགྱོ་ཆོག་པའི་གནང་བ་ཁོང་ལུ་ཨེཊ་ལིསཊ་ཨ་ནི་ཅིག་ལུ་ལའིཀ་དྲུང་འཚོ་འབད་རུང་ག་འབད་རུང་ཅིག་ལུ་གནང་བ་ཅིག་གནང་ཚུགས་པ་ཅིན་ཟེར་ཡར་དང་མར་བཀོད་ནི་གི་ལགས། ཨ་ནི་ཅིག་དཀའ་ངལ་ཐོན་ནི་ཟེར་ཁོང་གིས་ཞུ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཁྱོད་ར་བརྡ་བརྒྱུད་ཀྱི་ཁྱད་ཆོས་སྦེ་བདེ་སྲུངཔ་ཅིག་འོང་ནི་མས་ཨིན་ན་ལགས། ལགས་བཀའ་དྲིན་ཆེ། ད་རེས་འདི་ང་བཅས་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་མི་ལཱ་མ་ལང་ལཱ་འབད་མི་གི་མི་མ་ལང་མི་སྡོད་པའི་སྐབས་བདེ་སྲུངཔ་ཚུ་གིས་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ནང་ལུ་ས་གོ་ནང་དོག་ཤོས་དོག་ཤོས་ནང་ལས་ཕར་ལུ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་འབད་ནི་འདི་གིས་ད་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་དགྱེས་ཏེ་ཡོད་ཟེར་མི་འདི་ང་བཅས་ག་ར་གིས་ཤེས་ལགས། ཏེ་ད་རེས་ང་བཅས་ར་ནཱ་ལཱ་འབདཝ་ད་ཤེས་པས་པ་ལགས། གནམ་མེད་ས་མེད་སེང་སེ་བཏང་ཡི་ཟེར་ཞུ་ནི་སྦེ་བློ་བདེ་ཏོག་ཏོ་སྦེ་བདེ་སྲུངཔ་ནད་ཅིག་མེདཔ་ཨིན་པ་ཅིན་འདི་ང་བཅས་ཀྱི་མི་སྡེ་ནང་ནད་གཞི་འདི་ཧེ་མ་ལས་མ་ཤོར་ག་ཟེར། ད་ལྟོ་ཡང་ང་བཅས་ཀྱིས་ད་གཞུང་གིས་འབད་དགོ་པའི་གི་ལཱ་ལེ་ཤ་ཡོད་མི་ནང་ལས་མང་ཤོས་ཅིག་བདེ་སྲུངཔ་གིས་འབད་ཡར་སོང་འདི་གིས་ཏེ་གཞུང་གིས་ལེགས་ཤོམ་སྦེ་འབད་བའི་གི་གྲངས་སུ་མས། མ་པ་ཏེ་གདོང་བཟང་འདི་གིས་སྦེ་འགན་ཁུར་ཏིང་ཏིང་སྦེ་འབག་མི་གི་མི་ངོམ་ཡོད། ཏེ་བདེ་སྲུངཔ་འདི་ཚུ་གིས་ཕྱག་ཞུ་ནི་འདི་གིས་ཨིན་མས། ཏེ་བདེ་སྲུངཔ་ག་ར་དང་ཁྱོད་ར་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ། ད་དེ་ནང་ལུ་ད་ཅི་ཡར་ལྷུང་ཚོ་ལུ་ཏེ་མི་ཅིག་ལགཔ་བཏོག་ད་འདི་གིས་སྦེ་སྨན་ཁང་ནང་བརྒྱུད་འཕྲིན་བཏངམ་ད་ལུ་བརྒྱུད་འཕྲིན་མི་ཐོབ་པས་ཟེར་ཨེན་གེཇ་སྦེ་སྡོདཔ་མས་ཟེར་ན་ཅིག། ཏེ་ལན་ཡར་སྨན་ཁང་ནང་འབག་སོངམ་ད་ལུ་སྨན་ཁང་ནང་གི་ཏེ་སྨན་གཡོགཔ་འདི་གིས་སྣུམ་འཁོར་འདི་ནང་འགྲོ་འགྲུལ་འབད་མ་ཆོག་ནི་འདི་གིས་སྦེ་ཏེ་ཁོ་གིས་འབག་འོང་མ་ཚུགས། ཡར་སྨན་ཁང་ནང་ལས་འགྲོ་འགྲུལ་འབད་ཆོག་པའི་གི་གནང་བ་ཅིག་གནང་ཚུགས་པ་ཅིན་ཟེར་ལོ་རྒྱུས་མས། སྨན་ཁང་ག་རི་འབད་བ་ཅིན་གནང་བ་སོ་སོ་སྦེ་མི་དགོ་ཟེར་ཞུ་ནི་སྦེ། ཨེམ་བུ་ལེནསི་འབད་བ་ཅིན་ནམ་དགའ་ས་འགྱོ་ཐག་ཆོད་ཟེར་ཞུ་ནི་སྦེ་ཨིན་ལགས། གཅིག། གཉིས་པ་ཟེརཝ་ད་ལུ་ཏེ་ད་རེས་ནཱ་བརྒྱུད་འཕྲིན་བཏང་ས་གི་ས་གོ་ནང་ལུ་112ཨིན་མས། 2121ཨིན་མས། 1600ཨིན་ན་ཅིག་རྒས་ཤོས་ཀྱི་ཏེ་སྨན་འདི་གིས་འབད་བ་ཅིན་ཨ་ནི་བཟུམ་སྦེ་ཡོད་ལགས། ཏེ་ད་གནམ་མེད་ས་མེད་བརྒྱུད་འཕྲིན་འོང་ནུག་ཟེར་ཞུ་ནི་སྦེ། ཏེ་ང་ཞུ་དོ་བཟུམ་སྦེ་ཁ་ཙ་ར་112ནང་ར་ཡོདཔ་ཅིག་3000ལྷགཔ་ཅིག། 4030འོང་ནུག་ལགས། ལན་རྐྱབ་རྐྱབ་ར་ལགས། 112 ནང་ར་4030 ལན་ཞུ་ནུག་ཟེར་ཞུ་ནི་སྦེ། ད་ཨ་ནི་ནཱ་གིས་གསུངས་མི་འདི་ཨ་ནཱ་ཞུ་མ་ཚུགས་མི་འོང་ནི་མས། ཏེ་གཞན་མི་ཅིག་དང་གཅིག་ཁར་ཁ་སླབ་སྡོདཔ་ད་ཚུད་ཚུདཔ་འོང་ནི་མས། ལྟ་བུ་ན་བུ་ཨིང་གེཇ་འབད་སྡོད་ནི་གིས་ཚུད་ཚུདཔ་འོང་། ཨིན་རུང་འདི་ང་བཅས་ཀྱིས་I am not justifying that. ང་བཅས་ཀྱིས་འབད་མ་ཚུགས་པའི་ལཱ་ཨིན་མས། འདི་ང་བཅས་ཀྱིས་མི་ཤེས་ཟེར་ལོ་རྒྱུས་མེད། དེ་བཅོ་ཁ་རྐྱབ་དགོ་ལགས། ད་ཨ་ནི་རྐྱབ་ནིའི་དོན་ལས་ད་ཅི་ང་འགོ་བཙུགསཔ་ད་ར་ཞུ་ཡི། སྨན་ཁང་ནང་གི་བརྒྱུད་འཕྲིན་ཨང་གྲངས་འདི་ཚུ་མང་ཤོས་ཅིག་བདའ་མི་ཚུགས་མས་ཟེར། མང་ཤོས་ཅིག་བི་ཟི་སྦེ་སྡོདཔ་མས། ཨིང་གེཇ་སྦེ་སྡོདཔ་མས་ཟེར། ཏེ་ང་བཅས་ར་གི་བཟའ་འཐུང་བཀྲམ་སྤེལ་འབད་མི་གི་ནམ་བར་འདི་ཚུ་ལ་ལུ་བདའ་མི་ཚུགས་མས། ལ་ལུ་ཨིང་གེཇ་སྦེ་སྡོདཔ་མས། ལ་ལུ་གིས་ཐུག་ད་ང་བཅས་མི་ཤེས་ཟེར་སླབ་མས་ཟེར་མི་ཚུ་ཡང་ང་བཅས་ཀྱིས་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱིས་བཅོ་ཁ་རྐྱབ་ཚུགས་ཅིག་རྐྱབ་དོ། ཁ་ཙ་བ་འདི་ད་རིས་དྲག་དྲག་འོང་ཟེར་མནོཝ་མས་ལགས། ད་རིས་བ་ནངས་པ་དྲགཔ་ཅིག་འབད་དགོ་ཟེར། ནངས་པ་བ་གནངས་ཚེ་དྲགཔ་ཅིག་འབད་དགོ་ཟེར། ལོག་ཌའུན་འདི་ད་རིས་འདི་དགུ་ཨིན་ལགས། ནཱ་ལས་ཕར་ཐེངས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 ་ཐོན་འོང་ལགས། ད་ལོ་གཅིག་གི་རིང་ལུ་ཐོན་འོང་ག། 2021 ནང་ལུ་ཡང་དེ་སྦེ་ར་སྡོད་འོང་ག། ཏེ་དཔོན་གྱིས་ལོ་གཅིག་ར་གསུངས་ནི་ཡོད། ཨ་ནི་ཀོ་བིཌ་19 གི་ནད་གཞི་འདི་ནཱ་ཕར་ལོ་གཉིས་གསུམ་ཅིག་ར་འདི་ཏེ་ཧིང་སངས་ས་སྦེ་མི་འགྱོ་ནི་བཟུམ་སྦེ་ར་ཚོརཝ་མས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལུ་ཡང་དེ་སྦེ་ར་ཚོར་བ་ཅིན་དེ་སྦེ་ར་འགྱོ་འོང་ཟེར་ཞུ་ནི་མས་ལགས། མངོན་ཤེས་མཁྱེན་མི་གི་མི་ངོམ་ཨིན་མས། ཟེར་ཨ་ནི་འབདཝ་ད་ལོག་ཌའུན་འདི་ལོག་ཅི་ལོག་ཅི་འོངམ་ད་ད་རེས་ཀྱི་ཡོན་ཏན་ལྷགཔ་འདི་སྦེ་ཤུལ་མམ་ནང་ལས་ང་བཅས་དེ་བ་དྲག་སྦེ་འབད་དགོ་ཟེར་ཏེ་ང་བཅས་ཀྱིས་ཕྱག་ཞབས་ཏོག་དེ་སྦེ་ཞུ་དོ་ཞུ་ནི་སྦེ་ཨིན། ད་སྣུམ་འཁོར་ལུ་འགྲོ་འགྲུལ་འབད་ཆོག་པའི་གི་གནང་བ་གནང་ནི་གི་ལོ་རྒྱུས་ཐད་ཁར་ལྷོདཔ་ད་ལུ་སྣུམ་འཁོར་ཡོད་རིགས་རྣམས་ལུ་གནང་བ་གནང་ད་པ་ཅིན་འགྲོ་འགྲུལ་བཀག་དམ་འདི་ཁུངས་མེདཔ་སྦེ་ཡར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་འགྲོ་འགྲུལ་འབད་ཆོག་པའི་གི་གནང་བ་དགོ་མི་འདི་ཏེ་གནམ་མེད་ས་མེད་ཡོད་ལགས། ཁག་ཆེ་བ་ཅིག་ཆེཝ་བཟུམ་སྦེ་འདུག། ཏེ་ང་བཅས་ཀྱིས་ཏེ་ཨ་ནི་བཀག་དམ་ག་དེ་དྲག་དྲག་འབད་ཚུགསཔ་འདི་འབད་དེ་ཡོད་ཞུ་ནི་སྦེ་ཨིན། སྤྱིར་བཏང་གི་ལོ་རྒྱུས་ཨིན་ལགས། ད་ཡིག་ནང་ལུ་ཁྱོད་ར་བདེ་སྲུངཔ་ཨིན་མས། མི་ཅིག་ལགཔ་བཏོག་ད་ནུག། བདེ་སྲུངཔ་གིས་མི་ཅིག་ལགཔ་བཏོག་བཏོགཔ་མཐོང་པ་ཅིན་བརྒྱུད་འཕྲིན་བཏང་སྦེ་ཐུབ་ནི་མེད་པ་ཅིན་དེ་ནང་ལུ་སྣུམ་འཁོར་ཅིག་བཀག། སྣུམ་འཁོར་ཅིག་ལེན་མི་ཤེས་དེ་ནང་འཛུལ་སྦེ་མཐོང་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ལགས། བདེ་སྲུངཔ་གིས་ཏེ་གོ་ལ་ལི་ཝང་གྱོན་སྡོད་མི་འདི་གིས་འཛུལ་འགྱོ་མི་ག་རི་འདི་ཏེ་རྟགས་མཚན་ར་འདི་ཨིན་ལགས། ཨི་མར་ཇེན་སི་ཨིན་མས། དེ་རུང་འོས་འབབ་ཅིག་ཡོད་དེ་གིས་ཁུངས་ཅིག་ཡོད་ནི་འདི་གིས་ར་བདེ་སྲུངཔ་འདི་གིས་ལག་ལེན་འཐབ་འཐབཔ་ཨིན་མས་ཟེར་མི་འདི་ཏེ་ང་བཅས་ཁྲིམས་སྲུང་འགག་སྡེ་ཚུ་གིས་ཤེས་ཡི་ཟེར་ཞུ་ནི་སྦེ། ནཱ་བུ་ཏེ་ནདཔ་འདི་འབག་སྦེ་འགྱོ་བའི་སྐབས་ལུ་གླ་འཁོར་ཊེག་སི་ནང་བྱོན་ན་རུང་ར་ཏེ་ག་ཅི་འབད་འོང་ཟེར་བ་ཅིན་ཏེ་ཁྲིམས་སྲུང་འགག་སྡེ་དང་ཁྱོད་རའི་བདེ་སྲུངཔ་ཆ་རོགས་ཚུ་གིས་འགྱོ་མི་ཆོག་ཟེར་སླབ་འོང་། ཨ་ནཱ་ནདཔ་ཅིག་ཡོད་དེ་གིས་ང་ནདཔ་སྨན་ཁང་ནང་སྐྱེལ་བར་འགྱོ་དོ་ཟེར་བ་ཅིན་ལེགས་ཤོམ་མས་བྱོན་ཟེར་ཞུ་འོང་ཟེར་ཞུ་ནི་སྦེ་ལགས། ཨ་ནི་ཚུ་གཙོ་བོ་ར་རང་གི་རིགཔ་ཐངས་ཨིན་ལགས། རང་གིས་ག་དེ་སྦེ་རིག་དོ་ག། མནོ་བསམ་ག་དེ་སྦེ་བཏང་དོ་ག། ཨ་ནི་ཨིན་ཟེར་ཞུ་ནི་སྦེ། ད་ཨིན་ན་ལུ་ག་རི་འགྲོ་འགྲུལ་འབད་ཆོགཔ་མིན་ནུག། ག་རི་ག་ཡང་མིན་ནུག། སྨན་ཁང་ནང་ཕོག་ནི་མི་ཐོབ་ཟེར་ཞིནམ་ལས་ནདཔ་འདི་བཀོ་བཞག་པ་ཅིན་ཏེ་བདེ་སྲུངཔ་གིས་ཏེ་ད་ཕྱག་ལཱ་མཛད་ཐངས་འདི་ལེགས་ཤོམ་སྦེ་ཏེ་ཧ་མ་གོ་བའི་ལོ་རྒྱུས་ཨིན་ཟེར་ཞུ་ནི་སྦེ། ལའིཕ་སེ་བིང་གུ་ལྷོད་པའི་སྒང་ལས་ལམ་ལུགས་ལུ་བཀལ་བཞུགས་ནི་མི་འོང་ལགས། རྒྱལ་ཐོག་གུ་ཨིན་རུང་འབག་འགྱོ་དགོ། སྣུམ་འཁོར་ག་ཡོད་མི་ཅིག་ཨིན་རུང་འབག་འགྱོ་དགོ། ད་ང་ཁྱོད་ར་དཔེ་སྦེ་ཞུ་གེ། ཨིན་ན་ལུ་ལམ་གྱི་ཟུར་ཁར་མི་ཅིག་འགྱེལ་སྡོད། ཏེ་རྨ་ཅིག་འདུག། ཁྲག་ཐོན་ཏེ་གིས་སྦེ་ཁོ་སྲོག་ལུ་ཡང་ཉེན་ཁ་འདུག་ཟེར་ཁྱོད་ཀྱིས་སྣུམ་འཁོར་ཅིག་བཀག་སྦེ་ཨ་ནི་ཅིག་སྨན་ཁང་ནང་སྐྱེལ་བར་འགྱོ་དགོ་པས། ཨའུ་ཁོ་ནཱ་སྡོད་དེ་ཁོ་སྲོག་ལུ་ཡང་སྐྱོན་ནི་མས་ཟེར་སླབ་སྦེ་ཨ་ཕི་མི་འདི་གིས་ཁྱོད་སླབ་མི་འདི་ཉན་མ་བཏུབ་པ་ཅིན་ཨ་ཕི་མི་འདི་ཁྲིམས་ཕོག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མེན་རུང་འབག་དགོ་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་ག་རི་འགྲོ་འགྲུལ་འབད་ཆོག་པའི་གི་གནང་བ་འདི་ཀཱཌ་འདི་མེན་མས་ལགས། ག་རི་འགྲོ་འགྲུལ་འབད་ཆོག་པའི་གི་གནང་བ་འདི་ནདཔ་འདི་ཨིན་མས་ཟེར་ཞུ་ནི་སྦེ། ཨ་ནི་འབདཝ་ད་ཏེ་ང་བཅས་ར་གོ་བ་མཁྱེནམ་དང་མ་མཁྱེན་མི་གི་ནང་ར་ལས་ནི་མ་གཏོགས་ཅིག་སེམས་སོབ་མནོ་སྟེ་ཏེ་ག་གིས་མི་འབད་ཞུ་ནི་སྦེ། ད་ཨ་ནི་ཁྱོད་ར་དང་བདེ་སྲུངཔ་ང་བཅས་ར་གི་ཏེ་ཁྲིམས་ལག་ལེན་འཐབ་མི་འདི་ཚུ་ག་ར་ལུ་ད་རེས་ལོག་ཌའུན་འགྲོ་འགྲུལ་འབད་མ་ཆོག་པའི་སྐབས་ལུ་འགྲོ་འགྲུལ་འབད་ཆོག་པའི་གི་ཀཱཌ་ཡོད་མི་འདི་རྐྱངམ་ཅིག་མེན་པར་ཞིནམ་ལས་གནད་དོན་ཁག་ཆེ་ཏོག་ཏོ་ཡོད་པ་ཅིན་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཏེ་བྱོན་མི་སྐབས་ལུ་དུས་ཤུལ་ལས་འབད་མ་ཆོག་པར་དཀྲོག་གཏམ་གྱིས་ཐུག་མི་དགོ་ལགས། དྲི་བ་དྲིས་ལན་ཅིག་འབད་འོང་མས་ལགས། ཏེ་ད་རེས་དེ་སྦེ་འགྱོ་མི་ཆོག། ཨའུ་ག་ཏེ་བྱོནམ་སྨོ་ཟེརཝ་ད་ལུ་ང་གནད་དོན་ཨ་ནི་ལས་བརྟེན་ཏེ་གིས་སྦེ་འོང་དོ་ཟེར་བ་ཅིན་དུས་ཤུལ་ལས་བཏང་བྱུང་ཟེར་ཞུ་ནི་སྦེ། ག་དེམ་ཅིག་སྦེ་རང་གི་ཁྱིམ་ནང་གནམ་མེད་ས་མེད་ནད་གཞི་སྦོམ་ཅིག་ནཝ་ཚཝ་ཅིག་ཕོག་ཆི་བ་ཅིན་རང་གི་སྣུམ་འཁོར་བདའ་བྱོན་གནང་ཟེར་ཞུ་ནི་སྦེ། ཏེ་ང་བཅས་ཀྱི་ལམ་བདའ་གི་ཁྲིམས་སྲུང་འགག་སྡེ་དང་བདེ་སྲུངཔ་ཚུ་གིས་དྲི་བ་དྲིས་ལན་འབདཝ་ད་ར་ཤེས་ལགས། ལ་ལུ་ཅིག་དཔེ་སྦེ་ཞུ་བ་ཅིན་ང་བཅས་ར་ཨམ་སྲུ་ཨ་ལུ་སྐྱེ་དམན་ཐོན་ཡི་ལགས། སྨན་ཁང་ནང་འགྱོ་བ་མིན་ནུག་ཟེར། སྨན་ཁང་ནང་གི་ཕོན་འདི་མི་ཐོབ་པས་ཟེར། ད་ཨ་ནི་སྦེ་འབད་བའི་སྐབས་ལུ་ཏེ་རང་གི་ཨམ་སྲུ་འདི་རང་གི་ག་རི་ནང་བཙུགས་སྦེ་ཏེ་མར་སྨན་ཁང་ནང་འབག་ཡར་སོང་པ་ཅིན་ཁོ་ག་རི་འདི་བདའ་ཆོག་པའི་གི་རྟགས་མཚན་འདི་ཀཱཌ་མེད་རུང་ཁོ་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་གིས་ར་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཨ་ནི་ཚུ་ག་ར་ཁྱེད་ཀྱིས་མཁྱེན་སྦེ་ཏེ་མི་སྡེ་བརྡ་བརྒྱུད་ནང་ལུ་ཁྱེད་ཀྱིས་སྦེ་ལེགས་ཤོམ་སྦེ་གསལ་ཞུ་ད་པ་ཅིན་སྟབས་མ་བདེཝ་མེད་ལགས། དེ་འབདཝ་ད་ཨ་རྒྱ་ས་ཧུང་རྒྱ་འདི་གིས་སྦེ་ཧུང་རྒྱ་ས་ཕེ་རྒྱ་འདི་གིས་སྦེ་ཏེ་ད་ཁྱིམ་མི་ཁྱིམ་མི་ཟེར་རང་གི་ལཱ་སོ་སོ་ཅིག་འབད་བར་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་ག་རི་གདོང་ཁར་བཙུགས་འབག་སྦེ་འགྱོ་བ་ཅིན་ཁྲིམས་ཕོག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལེགས་ཤོམ་སྦེ་མཁྱེན་དགོ་པས་ལགས་ང་བཅས་ཀྱིས། ང་གནམ་མེད་ས་མེད་མགུ་ན་སྟེ་ང་སྨན་ཁང་ནང་འགྱོ་དོ་ཕོན་མི་ཐོབ་ཟེར་སླབ་སྦེ་ཁོ་མགུ་ར་མ་བདའ་བ་ཅིན་ཡང་རྒྱལ་ཁབ་ཀྱི་ཁྲིམས་ཕོག་འོང་ལགས། རྒྱལ་ཁབ་ཀྱི་ཁྲིམས་ལུགས་ཀྱིས་ཁོ་མ་ཤེས་པ་ཅིན་ང་ཡར་ལས་མར་གཟིགས་བཞུགས་མི་འདི་གིས་ཁོ་ཉིནམ་གཅིག་སྦེ་ཟེར་ཁྲིམས་བཏང་འོང་ཟེར་ཞུ་ནི་སྦེ། ཨ་ནི་ཚུ་ང་བཅས་མཁྱེན་དགོ་ཟེར་ཞུ་ནི་སྦེ་ཨིན་ལགས། ལགས། Your Excellency. Excellency, crucial term. First is pertaining to the construction industry, construction workers. Can construction workers, like, work at the construction sites? What are the guidelines there? Another question is regarding people, those who have been stranded in other dzongkhags. How can stranded people come to their respective dzongkhags? Because there are reports of having different procedures in different dzongkhags. ལགས་བཀའ་དྲིན་ཆེ་ལགས། དྲི་བ་ཅིག་ཧེ་མམ་འདི་ད་ཅི་ལན་འདི་ཞུ་ཚར་ཡི་ལགས་ང་། དྲི་བ་ཅིག་འདི་ད་རེས་བཟོ་སྐྲུན་ནང་ལུ་ཁྱིམ་ལཱ་འབད་ས་ལུ་ལཱ་འབད་ཆོག་ག་ཟེར་གྱི་ལོ་རྒྱུས་མས། ཏེ་ལཱ་འབད་ཆོག་པ་ཅིན་དེ་གི་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་མས་ལགས། ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ལྟོ་ང་བཅས་ཀྱིས་ལཱ་འབད་མ་སྟེར་བར་བཞག་ཡི་ཟེར་ཞུ་ནི་སྦེ། ལཱ་འབད་མ་ཆོག་པའི་གྲངས་སུ་ཡོད་ཟེར་ཞུ་ནི་སྦེ། ད་དེ་ལ་ལུ་གིས་འབདན་གསུངས་མི་མས། ང་བཅས་ར་ཆ་ཁྱབ་ཀྱི་ནང་ན་ཨིན་ཟེར། ཁྱིམ་གཅིག་གི་ནང་ན་བཟུམ་སྦེ་ཨིན། ཕྱི་འགྱོ་དགོཔ་འདི་མེད་ཟེར། ལཱ་འབད་ད་ཅི་རུང་ཁྱད་མིན་ནུག་ཟེར། ང་ལཱ་འབད་མི་གི་ལགཔ་མ་ཧེ་ཟེར་ཅིག་ལྟོ་ལོག་རྐྱབ་བཞག་ཡི། ཏེ་གནམ་མེད་ས་མེད་གུས་ཕོགཔ་མས་ཟེར་སྦྱིན་བདག་ཚུ་གིས་ང་བཅས་ལུ་དེ་སྦེ་གསུངམ་མས་ཟེར་ཞུ་ནི་སྦེ། ད་ཨ་ནི་ང་བཅས་ཀྱིས་ཤེས་ཅི་ལགས། དེ་འབདཝ་ད་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ལཱ་འབད་ས་གི་ས་གོ་དང་ལགཔ་འདི་ཚུ་གི་ས་གོ་ཡང་མི་འདྲ་ལགས། ལ་ལུ་ཅིག་ལགཔ་འདི་ཚུ་ཡོདཔ་ཅིག་ཧ་ལམ་དེ་ལས་ལ་ལུ་ཅིག་རྐང་ཐང་འགྱོ་དགོཔ་ལ་ལུ་ཅིག་སྣུམ་འཁོར་ནང་བཀལ་དགོཔ་འདུག། ལཱ་འབད་ས་གི་ས་གོ་དང་སྦྱིན་བདག་འདི་ཚུ་གི་ས་གོ་མི་འདྲ་ལགས། སྦྱིན་བདག་ཚུ་དྲོ་པ་ཕར་ལཱ་ས་འགྱོ་དགོ་པའི་ས་གོ་ཡང་འདུག་ཟེར་ཞུ་ནི་སྦེ། ད་ཨ་ནི་འདི་འབདཝ་ད་ལུ་ལཱ་འདི་འབད་ད་བཅུག་ཟེར་བ་ཅིན་ཏེ་དང་པ་སྦྱིན་བདག་ལཱ་འབད་ས་ས་གོ་ནང་འགྱོ་ནི་གོ་སྐབས་དགོ་པས་ཟེར་སླབ་འོང་། ལགཔ་འདི་ཚུ་ལཱ་འབད་ས་འགྱོ་ནི་ལཱ་ས་འགྱོ་ས་གི་ས་གོ་ནང་འགྱོ་དགོ་པས་ཟེར་སླབ་འོང་། ཏེ་རེ་རེ་གཉིས་གཉིས་ཅིག་གིས་ལཱ་འབད་སྡོད་ས་དེ་ནང་ར་ཨིན། ང་རའི་སྦྱིན་བདག་ཡང་ཁྱིམ་ཡང་དེ་ནང་ར་ཨིན། ང་ཕྱི་ཁར་ག་ཏེ་འགྱོ་དགོཔ་མེད་ཟེར་སླབ་མི་རེ་རེ་གཉིས་གཉིས་ཐོན་འོང་། དེ་འབདཝ་ད་ཨ་ནི་ཕྱི་སེལ་ནང་སེལ་རྐྱབ་མི་ཚུགས་པས་ཟེར་ཞུ་ནི་སྦེ་དང་པ་ཅིག་ལུ། གཉིས་པ་ཟེརཝ་ད་ལུ་ག་ར་ང་བཅས་ར་ཕྱི་ཐོན་མ་ཆོགཔ་ནང་དོག་རིག་རི་སྦེ་ད་ཨ་རྟག་ཟ་ནི་འདི་ཟ་མ་ཚུགས། ཨ་རྟག་འབད་མི་འབད་མ་ཆོག་པར་བཞུགས་པའི་སྐབས་ལུ་ནི་གི་རང་གི་ཁྱིམ་གྱི་ཟུར་ཁར་ར་ཁྱིམ་ཅིག་རྐྱབ། གནམ་མེད་ས་མེད་སྐད་རྐྱབ། མེ་ཤིན་གྱི་སྐད་རྐྱབ། ཏེ་བྱེལཝ་ནང་ནི་མེད་པ་ལགས། ཨ་ནི་སྦེ་སླབ་ད་ཏེ་རུང་དེ་ནང་བཞུགས་མི་འདི་ཚུ་ཐུགས་མི་དགྱེས་པར་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་མནོ་བསམ་བཏང་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་ད་ལྟོ་མར་ལས་ཁྱིམ་རྐྱབ་ས་ལུ་དགོ་མི་གི་ཅ་ཆས་འདི་ཚུ་ག་ཅི་དང་ག་ཅི་དགོཔ་སྨོ། རྡོ་དགོ་པས། བྱེམ་དགོ་པས། ཤིང་དགོ་པས། ནང་འདྲེན་འབད་བའི་གི་ཅ་ཆས་ལེ་ཤ་དགོ་པས། ཏེ་ནཱ་ཁྱིམ་རྐྱབ་མི་འདི་ང་བཅས་ཀྱིས་རྐྱབ་ད་བཏུབ་པས་ཟེར་འབད་བ་ཅིན་ལན་དང་པ་ནངས་པ་ཐོན་འོང་ལགས། ད་ང་བཅས་མར་ལས་ལྕགས་འོང་དོ་ཟེར། མར་ལས་བཏང་མ་བཏུབ་ཟེར། ལྕགས་ཤོག་འོང་དོ་བཏང་མ་བཏུབ་ཟེར། ངེའི་ཁྱིམ་ནང་ལྕགས་མཛེས་ཆེ་ཟེར་ཟེར། རྡོ་འོང་མི་སྟེར་ཟེར། ཨ་ནི་སྦེ་གསུངས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་གཅིག་གིས་གཉིས་སྤྲུལ་གཉིས་ཀྱིས་གསུམ་སྤྲུལ་སྦེ་འབད་དགོ་པས་ཟེར། ཏེ་ད་རེས་གནས་སྟངས་འདི་ཏེ་ཨ་རྟག་ཧ་ལུགས་མེན་མས། ཏེ་གནས་སྟངས་མ་འདྲཝ་ཅིག་ནི་གི་ས་གོ་ནང་ལུ་ཕར་འགྱོ་སྟེ་གཙོ་བོ་ར་ང་བཅས་ར་ནད་གཞི་འདི་མ་ཐོབ་པར་བཞག་ནི་གི་དོན་ལུ་ཏེ་སྟབས་མ་བདེཝ་དུམ་གྲ་རེ་ཡོད་རུང་ཁྱད་མིན་ནུག། རྒྱུས་ཡོད་རུང་རང་གིས་འབག་ཆི་གེ། སྟབས་མ་བདེཝ་ནང་ཚུད་རུང་ཁྱད་མེད་ཟེར། ད་ཨ་ནི་སྦེ་མནོ་བསམ་བཏང་སྟེ་གིས་སྦེ་ད་རེས་དུམ་གྲ་ཅིག་ང་བཅས་ཀྱིས་ཕུལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དེ་ཧ་གོ་ཡི་སྨོ་ལགས། ཏེ་གཉིས་པམ་འདི་ད་ཅི་ཞུ་ཡི། དེ་གི་ལན་འདི་ང་གིས་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ནཱ་གིས་གསུངས་མི་མས། འགྲོ་འགྲུལ་འབད་མི་འདི་ཚུ་གཡུས་ནང་ལས་ཐོན་ཏེ་ལཱ་ཅིག་འབད་བར་གཞན་ཁར་རྫོང་ཁག་འབད་རུང་སོ་སོ་ཡང་གཡུས་འབད་རུང་སོ་སོ། ཏེ་ནཱ་གི་མི་ཅིག་ཕུན་ཚོགས་གླིང་ལས་མར་ཉོབ་སོ་རྐྱབ་པར་ཡར་སོ་ཡི་ཟེར། ཏེ་མར་ཉོབ་སོ་རྐྱབ་པའི་སྐབས་ལུ་རང་གི་མི་མེད་པའི་ཟ་ཁང་ནང་སྡོད་སྡོདཔ་ཨིན། ད་ལོག་འོང་མ་ཆོག་པར་ཟ་ཁང་ནང་ར་ལུས་སོ་ཡི་ཟེར། ང་ཏི་རུ་ཡང་རྫོགས་སོ་ཡི་ཟེར་སླབ་མི་ཐོནམ་མས་ལགས། ལ་ལུ་ཅིག་ཕར་ནུབ་མཚོ་སྣ་པ་ཏྲ་མཇལ་བར་འགྱོ་མི་འདུག་ལགས། ཕར་ལས་ནུབ་མཚོ་སྣ་པ་ཏྲ་མཇལ་སྦེ་ལོག་ཡར་ཧ་ལྷོདཔ་ད་ཏེ་འགྲོ་འགྲུལ་བཀག་དམ་འདི་ཁ་ཙ་ལས་འགོ་བཙུགས་ད་ཡི། ད་ང་བཅས་ཕར་གནསཔ་མེད་ངོ་ཤེསཔ་མེད་ཟ་ཁང་ནང་སྡོད་ཡི་ཟེར་གནསཔ་གི་ཁྱིམ་ནང་སྡོད་ཡི་ཟེར་ཐོནམ་མས་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ཚུན་ཚོད་བཏང་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ག་དེམ་ཅིག་མཁྱེན་མཁྱེནམ་སྨོ། ང་བཅས་ར་གི་གཞུང་ལམ་བདའ་སྟེ་གིས་ཞིབ་དཔྱད་རྐྱབ་ས་གི་ས་གོ་ཅེག་པོསཊ་ཡོད་རིགས་རྣམས་ཀྱི་གདོང་ཁ་ལྷག་པ་ལུ་ག་རི་ཁལ་ལྷགཔ་རེ་དེ་ནང་ལུ་ཏེ་གྱལ་ཅིག་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཡང་བཏང་དགོ་པས་ཟེར། ད་ཨ་ནི་ཚུ་ང་བཅས་ག་ར་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཞིབ་དཔྱད་རྐྱབ་ཅི་རྐྱབ་ཅི་ནད་གཞི་གི་ཧོངས་ལས་ཉེན་ཁ་གནམ་མེད་ས་མེད་མིན་ནུག་ཟེར། མི་སྡེ་ནང་གནམ་མེད་ས་མེད་མི་སྡོད་མས་ཟེར་འབད་བ་ཅིན་ཏེ་ང་བཅས་བཏང་དོ་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་གཞུང་ལམ་བདའ་ལུ་བདའ་སྟེ་གིས་སྦེ་ཅེག་པོསཊ་ནང་ལུ་ཕར་བཀག་བཞག་མི་གི་ཏེ་སྣུམ་འཁོར་འདི་ཚུ་བཏང་ད་ཟེར་ང་བཅས་ཀྱིས་ད་ཏེ་རྫོང་བདག་དང་གཅིག་ཁར་འབྲེལ་བ་འཐབ། མི་འདི་ཚུ་གི་མིང་དང་ཕོན་གྱི་ཨང་གྲངས་ནམ་བར་ཅིག་མི་འདི་ཚུ་གྲོད་པ་ཡོད་ག་མེད་ག་ཚར་གཅིག་ཅེག་རྐྱབ། ཏེ་འདི་ཚུ་ག་ཡང་མིན་ནུག་ཟེར་འབད་བ་ཅིན་ཐེངས་པ་གཅིག་འབད་མི་ཅིག་རང་གི་ས་གོ་ནང་ལྷོད་ལྷོད་ཅིག་བཏང་གནང་ད་རུང་ལེགས་ཤོམ་འོང་ནི་མས་ཟེར་ཏེ་ང་བཅས་ཀྱིས་དེ་སྦེ་ཐག་བཅད་ཅི་ཞུ་ནི་སྦེ། དེ་འབདཝ་ད་ལུ་ཐིམ་ཕུག་ཡོད་མི་གི་མི་ཚུ་སྤ་རོ་འགྱོ་དགོ་མི་ག་དང་ག་ཨིནམ་འགྱོ་ཐག་ཆོད་ཡོད་ཟེར་བ་ཅིན་ཏེ་མི་སྟོང་ཕྲག་ལྷགཔ་ཅིག་ཐོན་འོང་ཟེར་ཞུ་ནི་སྦེ། སྤ་རོ་ཡོད་མི་གི་ཕུན་ཚོགས་གླིང་འགྱོ་དགོ་མི་ག་དང་ག་ཨིནམ་ཕར་ལུས་སོང་མི་ག་དང་ག་ཨིནམ་ཟེར་བ་ཅིན་ཕར་ལས་ར་མི་ཁལ་ལྷགཔ་སྦེ་ཐོན་འོང་ལགས། བརྒྱ་ལྷགཔ་སྦེ་ཐོན་འོང་ལགས། ད་ཨ་ནི་འབདཝ་ད་འདི་ཚུ་ང་བཅས་ཀྱིས་བཏང་མི་ཚུགས་པས་ཟེར་ཞུ་ནི་སྦེ། ད་ཨ་ནི་ད་རེས་གནམ་མེད་ས་མེད་མི་དགོ་ལགས། ང་གིས་ཞུ་དོ་བཟུམ་སྦེ་གང་མི་དགོ། ཨ་ནི་བཟུམ་ཚུ་ཁྱད་མིན་ནུག། ད་དུམ་གྲ་ཅིག་ ད་ལྟོ་སྐྱེལ་མ་ཤེསཔ་ཅིག་ཁྱད་མེད་ཟེར། ང་དུས་ཕོ་གཅིག་ཨིན་རུང་བཏུབ་པས། དུས་ཕོ་རེ་རེ་ཟ་སྟེ་ཨིན་རུང་སྡོད་ནི། དེ་ཅིག་བར་ན་ཏེ་ད་འགྲོ་འགྲུལ་བཀག་དམ་གྱི་གནས་ཡུན་འདི་ཕྱིས་ད་འོང་ཟེར། ད་ཨ་ནི་སྦེ་ད་ཐུགས་བསམ་ཨ་ནི་སྦེ་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་ཡི་སྨོ། ནཱ་གི་ལན་ནཱ་གི་ཐུགས་ལུ་བབས་ཅི་ག་ལགས། ལགས། ཨ་ནི་དྲི་བ་ཅིག་ཞུ། ཨ་ནི་མི་སེར་གྱི་ས་ཁྱད་སྦོམ་ཅིག་ར་ཨ་ནི་བཟའ་ནི་འཐུང་ནི་གི་རིགས་ཀྱི་སྐོར་ལས་མས་པ། ད་ང་བཅས་ནཱ་ཁྲོམ་སྡེ་འབད་རུང་ཏེ་མ་པ་གཞུང་གི་འདི་མ་པ་བརྡ་བརྒྱུད་ནང་འབད་རུང་མི་སྡེ་བརྡ་བརྒྱུད་ནང་འབད་རུང་ཨ་ནི་བརྒྱུད་འཕྲིན་གྱི་རྣམ་པར་བྱིན་ཏེ་འདུག་པ་ལགས། མ་པ་མངམ་གིས་ར་ཧ་མི་གོ་ཡ་ལགས། ད་བཟའ་ནི་འཐུང་ནི་འདི་ག་ཏེ་ལས་ལེན་ནི་ཨིན་ན། ག་ཏེ་ལུ་ཀོལ་རྐྱབ་ནི་ཨིན་ན། ཏེ་བཟའ་ནི་འཐུང་ནི་གི་རིགས་ག་ཅི་ཐོབ་ག་ལགས། ཨ་ནི་ཆུམ་རྐྱངམ་ཅིག་ཨིན་ན། དེ་ལས་འདི་ཅིག་ཁར་མར་ཁུ་ཚྭ་གཞན་འདི་ཚུ་ཐོབ་ག་མི་ཐོབ་ག། ཨ་ནི་ཨོབ་ཅིག་འདི་ཚུ་འབད་རུང་ཨ་ནི་འདི་ཚུ་མི་ག་ཅི་སྦེ་སླབ་ཅི་མི་རོགས་ཀྱིས་འདི་ཧེ་མ་ལས་ཉོ་སྦེ་འདུག་པ་ལགས། མ་པ་རོགས་ཀྱིས་མ་ཉོ་སྦེ་འདུག་པ་ལགས། ཉིནམ་གཉིས་གསུམ་ལངམ་སྦེ་རྐྱངམ་ཅིག། ཏེ་ཨ་ནི་ད་ལྟོ་འགྲོ་འགྲུལ་གྱི་བཀག་དམ་ཉིནམ་ག་དེམ་ཅིག་འགྱོ་ནི་ན་མི་ཤེས་པ་ལགས། ཏེ་ད་རུང་རྒེད་འོག་ལས་ཕར་གཡུས་སྒོ་ལས་ཕར་ད་རུང་ཁོང་ལུ་ཨ་ནི་བཟའ་ནི་འཐུང་ནི་གི་རིགས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་ཨ་ནི་སྐོར་ལས་ཅིག་ལན་ཅིག་གསུང་གནང་། ལགས། མ་པ་ཨ་ནི་འདི་ད་ཅི་ཞུ་ཡི་ལགས། ད་ཏེ་ང་བཅས་ཧོངས་ལས་ག་དེ་དྲག་དྲག་ང་བཅས་ཀྱིས་ག་དེ་དྲག་དྲག་ཆ་རོགས་འབད་ཕུལ་འོང་ཟེར། ཏེ་བརྒྱུད་འཕྲིན་བཏང་ཞིནམ་ལས་ཏེ་རང་གིས་ག་ཅི་དང་ག་ཅི་དགོཔ་ཨིན་ན་ཏེ་རང་གིས་གསུངས། དེ་གི་ཕར་ལས་ཏེ་ལག་ལེན་འཐབ་སྦེ་རང་གི་ཁྱིམ་སྒོ་ཁར་ལྷོདཔ་སྐྱེལ་ཕུལ་འོང་ཟེར་ཞུ་ཡི་ལགས། ཨ་ནཱ་ལུ་ག་ཅི་དང་ག་ཅི་དགོཔ་ཨིན་ན་ཟེརཝ་ད་ལུ་དེ་ནང་ལུ་ཆུམ་དང་མར་ཁུ་ཚྭ་གོ་རིམ་རྐྱངམ་ཅིག་མེན་ཟེར་ཞུ་ནི་སྦེ། ང་བཅས་ར་གི་དཔེ་འབད་བ་ཅིན་ད་ཚོང་ཁང་8-11ཟེར་རུང་འདྲ་གོ་རོ་སི་རི་སི་ཊོར་ག་ཅི་ར་ཡོདཔ་ལགས། ཨ་ནཱ་ལས་ཐོབ་མི་ཅ་ལ་འདི་ཚུ་ཧ་ལམ་ཅིག་མང་ཤོས་ཅིག་རང་གིས་དེ་ནང་ལུ་དགོ་པས་ཟེར་གྱི་ཨོར་ཌར་འབད་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ལགས། དེ་ནང་ལུ་མ་པ་ལས་ར་ཏེ་ཐོབ་མ་ཐོབ་གནམ་མེད་ས་མེད་མེད། དེ་འབདཝ་ད་ཨ་ཙི་སྤྲོ་ཟས་རེ་རེ་གཉིས་གཉིས་ཏེ་ང་ནུ་ཌལསི་པེ་ཀེཊ་ཅིག་དགོ་པས་ལོ་ཟེར། ང་ལུ་ཝའི་ཝའི་དགོ་པས་ལོ་ཟེར། ང་པི་ཛ་དགོ་པས་ལོ་ཟེར། ད་ཨ་ནི་སྦེ་ག་དགའཝ་འདི་ར་འདི་ཏེ་མི་ཐོབ་ནི་འོང་ཟེར་ཞུ་ནི་སྦེ། དེ་འབདཝ་ད་ལྟོ་གོས་འདི་མ་ལུསཔ་ཅིག་བཟའ་ཟས་སྤྱོད་ནི་གི་དོན་ལུ་ག་ཅི་དང་ག་ཅི་དགོཔ་ཨིན་ན་འདི་ཏེ་ག་དེ་དྲག་དྲག་ཏེ་ཆ་རོགས་འབད་དེ་ཕུལ་འོང་ཟེར་ཞུ་ནི་སྦེ། འདུག་གོ་ལགས། འདི་ད་ཨ་ནི་སྦེ་ཨིན་ལགས། ད་ཁྲོམ་སྦོམ་ས་ཨ་ཙི་ཅིག་ལཱ་ཁག་འདི་མས། ཏེ་གཡུས་ཁ་ལས་ཕར་འདི་དེ་དཀའ་ངལ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། མང་ཤོས་ཅིག་ནང་ལུ་ཏེ་རང་གིས་འབད་རང་ལངམ་མས། དང་པ་ཅིག་ལུ་རྒྱགས་སྐལ་ལངམ་མས། གཉིས་པ་ཟེརཝ་ད་ལུ་ང་བཅས་ར་གི་མི་སྡེ་ནང་ལས་ཕར་ལུ་ཚོང་ཁང་ཆུང་ཀུ་འདི་ཚུ་ཡང་ག་ར་ཡོད་ལགས། ང་བཅས་FCBགི་ཨའུཊ་ལེཊ་ཚུ་ཡང་ག་ར་ཡོད། ད་ཨ་ནི་ཚུ་ལས་ང་བཅས་ཀྱིས་ཆ་རོགས་ག་དེ་དྲག་དྲག་འབད་དོ་ལགས། ད་ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་ཡོད། དེ་འབདཝ་ད་ལུ་མ་པ་ལས་ར་ད་ཡོདཔ་ཅིག་ཚོར་བ་བཅོ་མ་ཚུགས་པའི་གི་ཉེན་ཁ་ར་འདི་མི་མཇལ་ཟེར་ཞུ་ནི་སྦེ། ལགས། ལགས་སོ། དེ་བཞིན་གནམ་མེད་ས་མེད་འབད་བ་ཅིན་བློན་པོ་བདེ་ཆེན་གྱིས་སྦེ་དེ་ནང་ལུ་ང་གིས་ཞུ་མ་ཚརཝ་ང་གིས་འཛོལ་འཛོལཝ་རེ་ཡོད། ཏེ་གནས་ཚུལ་ཐེབས་རེ་ཡོད་འབད་བ་ཅིན་ཏེ་བློན་པོ་བདེ་ཆེན་གྱིས་སྦེ་མཇུག་བསྡུ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་ཅི་སྦེ་ང་བཅས་ར་འབྲུག་མི་ཡོངས་མི་སེར་ག་ར་ལུ་ཏེ་ད་རིས་ནཱ་མི་རྗེ་བློན་ཆེན་གསུངས་དོ་བཟུམ་སྦེ་ཏེ་ང་བཅས་ཧོངས་ལས་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་ལོག་ཌའུན་འདི་ཉིནམ་གཉིས་པ་སྦེ་ཨིན་ལགས། ཏེ་དེ་ནང་ལུ་གནམ་མེད་ས་མེད་རྐྱེན་སྦོམ་སྦེ་ག་ནི་མ་བྱུང་། ཏེ་ཨ་ནི་ང་བཅས་ར་ཏེ་མི་སེར་གྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་གནང་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་ལུ་ཡང་ཏེ་གནམ་མེད་ས་མེད་འཇམ་ཅིག་ཟེར་ཏེ་སླབ་ནི་མེད་ལགས། དེ་འབདཝ་ལུ་ཨ་ཙི་ཙི་ལཱ་འབད་དགོ་བྱ་དགོ་འདི་ཏོག་ཏོ་བཟོ་ཡི་ཟེར་ཞུ་ནི་ལགས། ད་རྩ་བ་ར་ཨ་ནི་བརྡ་བརྒྱུད་ནང་ལས་ཕར་བལྟ་འབདཝ་ད་ལུ་ང་བཅས་ཀྱི་ཨ་ནི་མི་ངོམ་ནད་གཞི་ཡོད་མི་འདི་ཐོན་མི་འདི་དང་གཅིག་ཁར་ཨ་ནི་འབྲེལ་བ་ཉེ་ཏིག་སྦེ་འབྲེལ་བ་ཡོད་མི་ཨིང་སྐད་ནང་འབད་བ་ཅིན་པ་རའི་མ་རི་ཀོན་ཊེཀཊ་ཟེར། དེ་ལས་ཨ་ནི་ཁོ་དང་པ་རའི་མ་རི་ཀོན་ཊེཀཊ་འདི་དང་གཞན་འབྲེལ་བ་ཡོད་མི་གི་གྱངས་ཁ་ཁྲེ་ཁྲེ་བརྡ་བརྒྱུད་ནང་ལས་ཕར་གསོ་བའི་ལྷན་ཁག་གིས་ཨ་ནེམ་ཅིག་སླབ་མས། ང་བཅས་མི་རྗེ་བློན་ཆེན་གྱི་ཨོ་ཕིས་ནང་ལས་ཡིག་ཚང་ནང་ལས་ཨ་ནེམ་ཅིག་གྱངས་ཁ་སླབ་མས། གྱངས་ཁ་མི་འགྲིག་པས་ཟེར། ཏེ་ཨ་ནི་ང་བཅས་ར་ཨ་རྟག་ཏུ་རུ་གི་རྩིས་བཟུམ་སྦེ་འདི་འགྱོ་མི་བཏུབ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གནས་སྟངས་འདི་ད་ལྟོ་ད་ལྟོ་འགྱུར་བ་འོང་མི་ལགས། ཏེ་ཨ་ནི་དང་འཁྲིལཝ་ད་ང་བཅས་ཀྱིས་འདི་གནས་སྟངས་འདི་བལྟ་ཡི་བལྟ་ཡི་སྦེ་གྱངས་ཁ་ཁྲེ་ཁྲེ་ཡར་ཡང་འགྱོ་མར་ཡང་འགྱོ་ལགས། ད་རྩ་བ་ར་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ད་འདི་མི་ངོམ་འདི་ལས་འབྲེལ་བ་འབད་དེ་གིས་སྦེ་ཏེ་ནད་གཞི་ཡོད་མི་ཉེ་ཏིག་སྦེ་ག་དེམ་ཅིག་ཐོན་ནུག་ཟེར། ཏེ་ཨ་ནི་འདི་འབདན་ཏེ་ང་བཅས་ར་མི་སེར་ཁ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ནད་གཞི་ཨ་ནི་མི་འདི་དང་གཅིག་ཁར་འབྲེལ་བ་འབད་དེ་གི་སྦེ་ནད་གཞི་ཡོད་མི་མི་གཅིག་ཐོནམ་དང་མི་20ཐོནམ་འདི་འདྲ་ར་མི་འདྲ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་མི་འདི་དང་གཅིག་ཁར་འབྲེལ་བ་ཡོད་མི་ནད་དང་འབྲེལ་བ་ཡོད་མི་གྱངས་ཁ་ག་དེམ་ཅིག་འདུག། འདི་གྱངས་ཁ་འདི་ང་བཅས་ཀྱིས་ཚར་གཅིག་སླབ་ཚར་ཞིནམ་ལས་ཏེ་འདི་འགྱུར་བ་ར་མེད་པར་དོ་རུང་ད་རིས་ཁ་ཙ་ཨ་ནི་སླབ་མས་ད་རིས་ཨ་ནི་སླབ་མས་ཟེར་ཇག་ཚད་ཅིག་འོང་ཡི་ལགས། བརྡ་བརྒྱུད་ནང་ལས་ཕར། ཏེ་ཨ་ནི་འབདཝ་ད་ད་རིས་ང་རའི་ཧོངས་ལས་གསོལ་འདེབས་འདི་ཨ་ནི་ཨིན་ལགས། ཏེ་ང་བཅས་ཀྱིས་ལཱ་འབད་ཨ་ནི་འབདཝ་ད་ཏེ་འཕྲལ་འཕྲལ་གྱངས་ཁ་ཡར་འགྱོ་འོང་། འཕྲལ་འཕྲལ་མར་འགྱོ་འོང་ལགས། ད་ཨ་ནི་ང་བཅས་ཀྱིས་དྲི་བ་དྲིས་ལན་འབད་མི་ངོམ་རེ་རེ་གི་ལས་ད་གཅིག་ཁར་ང་བཅས་དྲི་བ་དྲིས་ལན་འབད་དགོ་ལགས། ད་ནཱ་བུ་ལུ་དཔེ་འདྲཝ་ཅིག་སྦེ་ཞུ་བ་ཅིན་ཏེ་ད་རིས་ཀྱི་ང་བཅས་མར་ཕུན་ཚོགས་གླིང་ལས་ཐོན་མི་གི་མི་ངོམ་འདི་མས་ལགས། ད་ཁོ་ར་དང་གཅིག་ཁར་ནད་དང་སྦེ་སྡོད་མི་རུམ་ནང་ལུ་གྱངས་ཁ་རྐྱབ་པ་ཅིན་ཏེ་མི་བརྒྱད་དེ་ཅིག་འདུག། དེ་ལས་མི་25དེ་ཅིག་ཏེ་ཁོ་ར་དང་གཅིག་ཁར་ཕར་RRCO ནང་ལུ་ཏེ་འབྲེལ་བ་འབད་མི་འདུག་ལགས། ད་ཨ་ནི་འདི་གཅིག་ཁར་སྡོད་མི་མས་ལགས། ད་ཨ་ནི་དང་གཞན་ག་འབྲེལ་བ་འབད་ག་ཨ་ནི་འདི་ཚུ་ཨ་ནི་མི་ངོམ་ག་ར་བསྡོམས་ཏེ་གིས་ད་183དེ་ཅིག་འདུག་ལགས། ཏེ་ད་རིས་ང་བཅས་ཡར་གསོ་བའི་ལྷན་ཁག་ནང་ལུ་སར་ཝེ་ལེནསི་ཊིམ་ཟེར་མི་འདི་གི་ལཱ་ངོ་མ་ཅིག་ཨ་ནི་ཨིན་ལགས། མི་ངོམ་རེ་རེ་ཊེ་ལི་ཕོན་བཏང་སྟེ་གིས་ཁྱོད་ཉིནམ་གསུམ་གྱི་ཧེ་མ་ག་ཏེ་སྡོད་ཡི་ག་ཅི་འབད་ཡི་ག་དང་ཕྱད་ཅི་འབྲེལ་བ་ག་ཏེ་ར་འགྱོ་ཡི། ཨ་ནི་མི་རེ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 ་བརྒྱུད་འཕྲིན་བཏང་སྟེ་གིས་སྦེ་ཏེ་ང་བཅས་ཨ་ནི་འབད་དོ་ལགས། ད་ཨ་ནི་འབདཝ་ད་འཕྲལ་འཕྲལ་ཝའི་ཨ་ནི་དང་གཅིག་ཁར་གནམ་མེད་ས་མེད་འབྲེལ་བ་འབད་ནུག་མས་ཟེར་ཏེ་གྱངས་ཁ་ཡར་འགྱོ་འོང་ལགས། ཨ་ནི་དང་གཅིག་ཁར་ཏེ་འབྲེལ་བ་འབད་ར་མ་འབད་གནམ་མེད་ས་མེད་སྡོད་ར་མ་སྡོད་པས་ཨ་ནི་བ་ཛར་ཡུདཔ་ཐེངས་ཅིག་མཐོང་མཐོངམ་མས་ཟེར། ད་ཨ་ནི་འབདཝ་ཅིག་གྱངས་ཁ་མར་སྦེ་འགྱོ་འོང་ལགས། ད་ཨ་ནི་འབདཝ་ད་གྱངས་ཁ་འདི་ཨ་ཙི་ཙི་ཨ་ནི་ཅིག་ནཱ་བུ་གིས་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་བརྡ་བརྒྱུད་ནང་མང་ཤོས་ཅིག་ཨ་ནི་མས་ལགས། ཏེ་ང་བཅས་ར་ད་ཞུ་དོ་བཟུམ་སྦེ་མི་སེར་ལུ་ཁ་གོ་དགོཔ་འདི་ར་ཨ་ནི་ཨིན་ལགས་རྩ་བ་ར། ཨ་ནི་མི་འདི་དང་གཅིག་ཁར་འབྲེལ་བ་འབད་ཞིནམ་ལས་ནད་གཞི་ནད་འབུཔ་ཡོད་ནད་དེ་ཡོད་མི་གི་གྱངས་ཁ་འདི་ག་དེམ་ཅིག་འདུག་ག། ཏེ་ཨ་ནི་འདི་ང་བཅས་ཀྱིས་ཐོབ་ཅི་ར་ཏེ་ནཱ་བུ་ལུ་ཕུལ་འོང་ལགས། འོང་ལགས། ག་དེ་དྲག་དྲག་སྦེ། འོང་། ད་འདི་དང་གཅིག་ཁར་ང་བཅས་ར་གསོ་བའི་ལྷན་ཁག་གི་འགན་ཁུར་སྦོམ་ཅིག་འདི་ང་བཅས་ར་ཨ་རྟག་ར་གི་གསོ་བའི་གི་ཞབས་ཏོག་འདི་ཨིན་ཟེར་ཞུ་ནི་ལགས། ཏེ་ད་ཧེ་མ་ལས་ར་ང་ར་གིས་ཨ་ནི་ནཱ་མི་སེར་ལུ་གསོལཝ་བཏབ་སྟེ་ར་ཡོད་ལགས། ད་ག་དེ་དྲག་དྲག་ཅིག་ང་བཅས་ར་ཨ་རྟག་ར་གི་གསོ་བའི་གི་ཞབས་ཏོག་འདི་ལེན་གནང་ཟེར། ད་རིས་མ་པ་སྟབས་མ་བདེཝ་ཡོད་ལགས། ད་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ཨ་ནི་གསོ་བའི་གི་ཨ་རྟག་ར་གི་གསོ་བའི་གི་ཞབས་ཏོག་འདི་ང་བཅས་ག་དེ་དྲག་དྲག་ཅིག་ཕུལ་ནི་སྦེ་ཨིན་ལགས། ད་དཔེར་ན་དཔེ་སྦེ་ཞུ་བ་ཅིན་ང་བཅས་ར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གནམ་མེད་ས་མེད་ཁག་ཆེ་ལགས། ང་བཅས་པ་རའི་མ་རི་ཧེལཐ་ཀེར་གྱི་བེསཊ་ཨིན་ཌི་ཀེ་ཊར་འདི་ཨ་ནི་ཨིན་ལགས། ཌེ་ལི་ཝ་རི་ཨིན་སི་ཊི་ཊུ་ཤ་ནཱལ་ཌེ་ལི་ཝ་རི་ཨ་ལུ་སྨན་ཁང་ནང་སྐྱེ་ནི་འདི་ལགས། ཨ་ནི་ཏེ་འདི་དང་འདྲཝ་སྦེ་ང་བཅས་ར་ཨ་ལུ་གི་ཁབ་ཨིན་ལགས། ཨ་ལུ་གི་དུས་ཚོད་ཁར་གྱི་ཁབ་འདི། ད་ང་བཅས་ར་རྒྱལ་ཁབ་ཆུང་ཀུ་ཅིག་སྦེ་གསོ་བའི་གི་ཞབས་ཏོག་འདི་ནང་ལུ་ཏེ་ཨ་ལུ་གི་ཁབ་ནང་ལུ་ཐོ་ཕོག་ཆི་བ་ཅིན་ཏེ་འདི་དོ་རུང་ལྟག་མ་ཨ་ནི་འབད་འོང་ལགས། ད་གསུམ་པ་འདི་ང་བཅས་ར་ཀེན་སར་ལོ་ཌའི་བི་ཊིས་ལོ་ཟེར་མི་ཨ་རྟག་ར་ང་བཅས་ར་གསོ་བའི་སྨན་ཁང་ནང་ལས་ཕར་ཏེ་སྨན་བཅོས་འབད་དགོ་པའི་གི་ཞབས་ཏོག་འདི་ཚུ་ཨིན་ཟེར་ཞུ་ནི་ལགས། ད་ཨ་ནི་ང་བཅས་ད་ནངས་པ་ལས་ང་བཅས་ཀྱིས་ཏེ་རོགས་ནཱ་རྒྱལ་ཡོངས་ཀྱི་ཚོགས་ཆུང་གིས་སྦེ་ཏེ་ང་བཅས་ཀྱིས་ཨ་ནི་ཊཱསཀ་ཕོརསི་ནེ་ཤ་ནཱལ་ཊཱསཀ་ཕོརསི་གིས་སྦེ་ཏེ་ནངས་པ་རེ་ཀོ་མེན་ཌེ་ཤཱན་ཅིག་ཏེ་ང་བཅས་པབ་ལིཀ་ནང་ལུ་ཕུལ་འོང་ཟེར་ཞུ་ནི་ལགས། མི་སྡེ་ནང་ལུ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཧོངས་ལས་འདི་ད་གསོ་བའི་ལྷན་ཁག་གི་ཧོངས་ལས་འདི་ག་དེ་དྲག་དྲག་ཅིག་ཨ་ནི་ཅིག་ག་དེ་དྲག་དྲག་ཅིག་ཏེ་ཞབས་ཏོག་འདི་ལེན་གནང་ཟེར། སྟབས་མ་བདེཝ་འདི་ཡོད་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་ཨེམ་བུ་ལེནསི་གིས་ཁྱབ་མ་ཚུགས་པར་སྡོད་ཡི་ལགས། ཨེམ་བུ་ལེནསི་ནང་ལུ་ད་ལས་ང་བཅས་གཞུང་གིས་ད་ཨེམ་བུ་ལེནསི་གིས་མི་ལང་མས། གསོ་བའི་གི་ཞབས་ཏོག་ཕུལ་ནི་གི་དོན་ལས་ཏེ་ཨེམ་བུ་ལེནསི་ཡར་དང་མར་བཏངམ་ད་ཨེམ་བུ་ལེནསི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ད་མི་ལང་མས་ཟེར་ཏེ་ང་བཅས་ར་གཞུང་གི་ག་རི་འདི་ཚུ་ཡང་ཏེ་འདི་ནང་ལུ་མི་ངོམ་ཡར་དང་མར་བསྐྱལ་ནི་གི་ཨ་ནི་འདི་ཚུ་ཡང་ཞབས་ཏོག་འདི་ཚུ་ཕུལ་ཏེ་ར་ཡོད་ལགས། ཏེ་ད་རིས་དྲོ་པ་ང་ར་གིས་ཨ་ནི་སྦེ་ད་ག་ཏེ་སྟབས་མ་བདེཝ་སྦོམ་ཐོན་ནུག་ག་བལྟཝ་ད་ད་སྟབས་མ་བདེཝ་སྦོམ་ཅིག་ར་ཏེ་ང་བཅས་ར་ནཱ་རྒྱལ་ཡོངས་ཀྱི་སྨན་ཁང་ནང་ཨིན་ཟེར་ཞུ་ནི་ལགས། འཇིགས་མེད་རྡོ་རྗེ་དབང་ཕྱུག་ནེ་ཤ་ནཱལ་རི་ཕ་རཱལ་ཧོསི་པི་ཊལ་ནང་ལུ་སྨན་ཁང་ཡང་སྦོམ་སྦེ་མི་སྟོབས་ཡང་མངམ་སྦེ་དེ་ལས་མང་ཤོས་ཅིག་སྟབས་བདེཝ་མ་བདེཝ་ཏེ་ག་ར་ཡ་ནཱ་ལས་ནཱ་གི་སྨན་ཁང་ནང་འབད་ནི་འདི་གིས་ཏེ་ད་རེས་ད་ལྟོ་ང་བཅས་ཡར་ཏེ་ཁོང་ཨ་ནི་ཚོགས་ཆུང་ཅིག་ཡོད་ལགས། ཨ་ནི་འདི་ཚུ་ག་ར་ག་དེ་སྦེ་སེལཝ་དྲག་པས་ག། སྟབས་བདེཝ་མ་བདེཝ་མི་སེར་གྱི་དཀའ་ངལ་འདི་ག་དེ་སྦེ་སེལཝ་དྲག་པས་ག་ཟེར་ཏེ་ཁོང་གིས་ཏེ་ཨ་ནི་སྒྲིག་གཞི་ཅིག་དོ་རུང་ལོག་སྟེ་གིས་ཏེ་གྲ་སྒྲིག་འབད་དོ་ཟེར་ཞུ་ནི་ལགས། ཏེ་ འདི་དང་བཅས་པའི་ཏེ་ད་རིས་ག་ར་ལུ་ཏེ་ང་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ཏེ་ད་ལས་ཕར་འབད་རུང་ཡང་ཏེ་ད་ང་བཅས་ར་ག་ར་མནོ་བསམ་གཅིག་ཁར་བཏང་སྨོན་ལམ་གཅིག་ཁར་བཏབ་པ་ཅིན་ཏེ་ང་བཅས་ར་ཨ་ནི་ཀོ་མིའུ་ནི་ཊི་ཊེན་སི་མི་ཤཱན་མི་སྡེ་ནང་ཐོན་ཏེ་གིས་འབད་རུང་ར་ཏེ་ང་བཅས་ཀྱིས་འདི་གི་རྐྱེན་འདི་ག་དེ་དྲག་དྲག་ཅིག་ཏེ་མར་ཕབ་འབད་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས། ད་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་བཀའ་དྲིན་ཆེ།